དཔལ་ལྡན་བླ་མ་དམ་པ་རྣམས་ལ་ཕྱག་འཚལ་ལོ་ཟེར། ད་སྐྱབས་རྗེ་ཁྲི་རབས་70པའི་གསུང་རང་ཚུལ་ལུགས་ཀྱི་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་གི་འཕྲོ་མཐུད་ལགས། ད་དེ་ཚེ་གི་ཏེ་སྐབས་འདི་ནང་ལུ་ཏེ་རྟ་མགོ་ལུ་ཏེ་མ་ཆེན་སློབ་དཔོན་མ་གཟིམ་ཏེ་སངས་རྒྱས་བསྟན་འཕེལ་ཟེར་མི་འདི་ཡར་བཞུགས་ཏེ་གི་སྦེ་དེ་ལས་བསྙེན་རྫོགས་ཀྱི་སྡོམ་པ་སྒྲུབ་པའི་གི་སྐོར་ལས་ད་ཞུ་ཚར་ཡི་ལགས། ད་ད་ལྟོ་སྐབས་སུ་བབ་པ་རྟ་མགོ་ར་ཨིན། ད་ཨ་ནི་གི་སྐབས་འདི་ནང་ལུ་ཟེར་མས་ལགས། དེ་དུས་རྒྱལ་ཡུམ་མཆོག་གིས་རྗེ་བླ་མ་ཁྱོད་ཀྱི་སྒྲུབ་གྲྭ་འདི་ཇི་ལྟར་ཡིན། ཁོང་བླ་མ་བགྲེས་པོ་ཚོས་ཚུལ་མཐུན་མེད་པའི་ལོ་རྒྱུས་གསུང་གིན་འདུག་པས། ངེད་ཀྱི་དགེ་རྩ་ཆུད་ཟོས་ལ་མི་འགྲོ་བ་ཞིག་བྱེད་དགོས་གསུངས་ཟེར། ད་ཨ་ནི་གི་སྐབས་འདི་ལུ་ཏེ་ཡར་རྟ་མགོ་ཏེ་སྒྲུབ་སྡེ་གི་ཏེ་སྦྱིན་བདག་འདི་ང་བཅས་ར་རྒྱལ་ཡུམ་ཞིང་གཤེགས་དམ་པ་ཏེ་ཕུན་ཚོགས་ཆོས་སྒྲོན་ཨིན། ད་སྦྱིན་བདག་ཁོང་ཨིནམ་ལས་བརྟེན་ཏེ་གི་སྦེ་ཏེ་ཟླ་རིམ་བཞིན་དུ་གི་ཏེ་ང་བཅས་ར་ཟླཝ་གཅིག་ནང་ལུ་ཆུམ་ཇ་12་ཚྭ་ཕེ་ཏ་གང་དེ་ལས་ཇ་རིགས་རྡོག་རྡོག་ཅིག་ད་ཡར་གུ་ལས་མར་གསུངས་དེས་པ་སྨོ། ད་ཨ་ནི་བཟུམ་སྦེ་དང་ཕུ་ཏེ་ཕོ་ཟེར་མི་འདི་ཨ་ནི་སྦེ་རྐྱབ་ཨིན་མས་ལགས། ད་རེས་ནངས་པ་བཟུམ་སྦེ་ཏེ་ང་བཅས་ར་དངུལ་རྐྱང་ནང་ལུ་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་ཡར་གྱི་སྒྲུབ་སྡེ་གི་སྦྱིན་བདག་འདི་ཏེ་ང་བཅས་ར་རྒྱལ་ཡུམ་ཞིང་གཤེགས་ཨིནམ་ལས་བརྟེན་ཏེ་གི་སྦེ་ཏེ་ཁོང་གིས་ཏེ་བླམ་རེ་རེ་གཉིས་གཉིས་ཀྱིས་ཡང་ད་རྟ་མགོ་གི་འདི་ཏེ་སྒྲུབ་སྡེ་མེན་བཤད་གྲྭ་མེན་ཏེ་གང་མེན་གོ་མེན་ཅིག་ཨིན་མས་ཟེར་ཏེ་ཚུལ་མཐུན་མེད་པའི་ལོ་རྒྱུས་རེ་ཏེ་ད་ཡུམ་གྱི་ཏེ་ད་སྙན་ལུ་ཞུ་ཞུ་འོང་ནི་མས་ལགས། ད་ཨ་ནི་ལས་བརྟེན་ཏེ་ཡུམ་གྱིས་ཏེ་ཡར་རྟ་མགོ་སྒྲུབ་སྡེ་གི་ཏེ་ང་བཅས་ར་དབུ་འཛིན་ཏེ་ག་སྐྱབས་རྗེ་ཁྲི་ཟུར་རིན་པོ་ཆེ་སྦེ་ཏེ་བཞུགས་སྦེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ལུ་གསུངས་གསུངསམ་ཨིན་པས། ཝའི་ཏེ་ད་རུང་བླམ་ལེ་ཤ་ཅིག་གིས་ར་ཏེ་ང་ལུ་ལོ་རྒྱུས་སླབ་སྟེ་ཁྱོད་ཡར་རྟ་མགོ་གི་སྒྲུབ་གྲྭ་འདི་ཏེ་སྒྲུབ་སྡེ་ཚུལ་མཐུན་ཅིག་མིན་འདུག་ཟེར། ཏེ་ད་ཁྱེད་ཀྱིས་དེ་སྦེ་མ་འབད། ཏེ་ང་གིས་ནཱ་ལས་ཡར་ཏེ་རྒྱུ་སྦྱོར་ཏེ་ཡོན་རྒྱག་མི་འདི་ཚུ་ཏེ་ངེ་གི་དགེ་རྩ་འདི་ཏེ་ཆུད་ཟོས་མེནམ་ཅིག་སྦེ་འབད་དགོ་ཟེར། དེ་ལས་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ལུ་ཏེ་ཡུམ་ཞིང་གཤེགས་ཀྱིས་དེ་སྦེ་གསུངམ་ད་ལུ་ད་ག་ར་ཞིང་གཤེགས་མས་སྨོ་ཤིག་ལགས། དེ་ལས་ཏེ་སྐྱབས་རྗེ་ཁྲི་ཟུར་གྱིས་ཞུ་ཡི་ཟེར་མས་ལགས། དེ་ལ་རྗེ་བླ་མས་ཁོང་བླ་མ་བགྲེས་པོ་ཚོས་གསུངས་པ་བཞིན་ཐོག་མ་ཉིད་ནས་ཉེས་ཅན་བཙོན་པ་ལྟར་ཁང་པའི་ནང་དུ་བསྡམས་བཞག་པ་ཡིན་ན་ཕྱིས་སུ་མཚམས་ལ་སྡོད་མཁན་ཡང་མི་ཡོང་ཟེར། ད་དེ་འདི་ཏེ་ང་བཅས་ར་དང་ཕུ་ཕྱོགས་གཅིག་ལས་མནོ་བསམ་བཏང་ཐངས་སྒྲུབ་སྡེ་ཨིན་ཟེར་ཅིག་ཏེ་མི་ག་དང་ཡང་མ་ཕྱད་པར་ཏེ་ད་ཕྲང་ཕྲང་ར་མཚམས་ནང་འཛུལ་སྡོད་དགོ་པའི་གི་ཏེ་ད་ང་བཅས་ཀྱི་མཐོང་ཚུལ་ཅིག་ཨ་ནི་སྦེ་འདུག་པ་ལགས། ད་ཨ་ནི་གི་རིགས་འགྲེ་འདི་གིས་སྦེ་ཏེ་ད་བླམ་དགེ་བཤེས་འདི་ཚུ་གིས་ཏེ་ནཱ་ལུ་དེ་སྦེ་ཏེ་ཞུ་ཞུ་འོང་ཟེར། ད་བླམ་འདི་ཚུ་གིས་གསུང་དོ་བཟུམ་སྦེ་ར་ཏེ་སྒྲུབ་སྡེ་ཨིན་ཟེར་ཅིག་ཏེ་དང་པ་ར་ལས་ཏེ་ད་ང་བཅས་ར་མར་ལས་ཡར་ཐོས་བསམ་གྱི་སྦྱང་བ་ག་ནི་མེད་པར་ཕྲང་ཕྲང་ཏེ་ད་ཁྱིམ་གཅིག་ནང་ལུ་ཏེ་སྒོ་བསྡམས་སྦེ་ཏེ་བཙོན་པ་བཟུམ་སྦེ་ཏེ་བཞག་པ་ཅིན་ཏེ་ལོག་ཤུལ་ཤུལ་ལས་སྒྲུབ་སྡེ་ནང་སྡོད་མི་མི་ཐོན་ཟེར། ཐོས་པ་མེད་པའི་སྒོམ་པ་དེ་ལག་རྡུམ་བྲག་ལུ་འཛེགས་པ་འདྲ་ཟེར་ཡར་ཁ་ཙ་ང་གུ་ལས་ཞུ་ཡི་སྨོ་ལགས། ད་ཨ་ནི་བཟུམ་སྦེ་འགྱོ་འོང་ཟེར། ད་ང་བཅས་ར་རུང་ལ་ལུ་ཅིག་ཏེ་ཚེ་སྔོན་མ་གི་སྦྱངས་སྟོབས་ལས་བརྟེན་ཏེ་གིས་སྦེ་ཏེ་ཐོས་པ་མེད་པའི་སྒོམ་པ་དེ་དབང་པོ་རྣོན་པོ་གི་རིག་པ་རང་སྣང་གི་བློ་ཅན་ཡིན་ན་མ་གཏོགས་གང་ཟག་ལས་དང་པོ་པ་ལ་ཕན་མི་ཐོགས་པ་མ་ཟད་ཟེར་མས་པ་ད། ད་ཨ་ནི་ང་བཅས་ར་གིས་ཧ་གོ་དགོཔ་གནམ་མེད་ས་མེད་ཁག་ཆེ་ལགས། ད་ཐོས་པ་མེད་པའི་སྒོམ་པ་ཟེར་མི་འདི་རུང་དབང་པོ་རྣོན་པོ་ཏེ་ཚེ་སྔོན་མ་གི་ཏེ་སྦྱངས་པ་ཡོད་མི་ཚོགས་བསགས་སྒྲིབ་སྦྱོང་སྔོན་དུ་འགྲོ་ཚར་མི་གི་ཏེ་རིག་པ་རྣོན་པོ་གི་རིགས་ཅན་ཅིག་ཐོན་ནི་འདུག་པ་ལགས། བླ་མའི་གི་གདམས་ངག་འདི་ཡར་ལས་མར་གསུངམ་ཅིག་ར་ད་དེ་གི་ཏེ་ད་ག་ཅི་ལོ་གོ་བ་ལེན་ཏེ་གིས་སྦེ་ཕྲང་ཕྲང་ཏེ་ཉམས་ལེན་འབད་ཚུགས་མི་འདི་རེ་རེ་གཉིས་གཉིས་བརྒལ་ཏེ་མི་ཐོན་ལགས། ད་ཨ་ནི་འབདཝ་ད་ཨ་ནི་བཟུམ་གྱི་ཏེ་རིགས་ལུ་མ་གཏོགས་ཅིག་པོ་ང་བཅས་ར་གང་ཟག་ལས་དང་པོ་པ་ཟེར་མི་འདི་མར་ལས་ཡར་རིམ་པ་བཞིན་དུ་སྦེ་ཏེ་ཨེ་ཁུ་འཛེགས་ཏེ་འཛེག་དགོ་མི་ཅིག་ཡོད་པས། ད་ཨ་ནི་གང་ཟག་ལས་དང་པོ་པ་འདི་ཚུ་ལུ་ཏེ་ཕྲང་ཕྲང་ར་ད་མི་ཆོས་སྒྲུབ་གྲྭ་ཨིན་སྨ་རེ་ཟེར་ཅིག་ཏེ་དཔེ་ཆ་ག་ནི་ཡང་མ་བལྟ་བར་ཏེ་མཚམས་བཟུམ་མཚམས་ཡར་བཙོན་པ་བཟུམ་སྦེ་ཏེ་བསྡམས་བཞག་དཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཕན་ག་ནི་ཡང་མི་ཐོགས་ཟེར། དེ་གིས་མ་དོ་བར་གནད་འགག་ཆེ་ཤོས་ཅིག་ག་ཅི་ཡོད་ཟེར་བ་ཅིན་སངས་རྒྱས་ཀྱི་བསྟན་པ་ཟེར་མི་འདི་ལུ་ལུང་རྟོགས་གཉིས་ཚང་དགོ་ཟེར། ལུང་སྡེ་སྣོད་གསུམ་གྱི་འཆད་ཉན་དང་རྟོགས་པ་བསླབ་པ་གསུམ་གྱི་ཉམས་ལེན་ཟེར་བའི་སྐབས་སུ་ལུ་ཏེ་ད་སློབ་དཔོན་དབྱིག་གཉེན་གྱི་ཞབས་ལས་སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ་ཟེར་གསུངས་ཏེ་འདུག་ཟེར། དེ་གཉིས་མ་ཚངམ་རྐངམ་ཡ་གཅིག་མེདཔ་འདྲཝ་ཅིག་འབད་བ་ཅིན་རྐངམ་ཡ་གཅིག་གིས་ལམ་འགྱོ་ནི་ལཱ་ཁག་ཡོད་ལགས། ཨ་ནི་བཟུམ་སྦེ་འགྱོ་འོང་ཟེར། ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ལུང་རྟོགས་གཉིས་ཚང་དགོ་ཟེར། ད་གཅིག་འདི་ད་རེས་ནངས་པ་ཏེ་ང་བཅས་ནཱ་རྟ་མགོ་གི་སྒྲུབ་སྡེ་དེ་ཁར་ཡང་སོ་སོ་སྦེ་མཚམས་ཁང་དང་དེ་ཚུ་ག་ནི་ཡང་མིན་ནུག། ཏེ་ཆ་མཉམ་ར་མར་བཞུགས་ས་རྫོང་ནང་ཨིན་མས་ལགས། མཚམས་བཞུགས་མི་འབད་རུང་ཡང་རྫོང་ནང་ར་སྡོད་དགོ་པས། དེ་བཟུམ་སྦེ་ང་བཅས་ར་དཔེ་ཆ་ལྟ་མི་ཡང་མར་ཨིན་མས། ཏེ་ཡར་རྟ་མགོ་གི་འདི་ཏེ་ཕར་ལས་ཚུར་གྱི་སྒོ་ར་སྒོ་འདི་ཤར་ཁ་ཐུག་ལུ་ཡོད་ལགས། ཏེ་སྒོ་ར་སྒོ་ལས་ཚུར་འཛུལ་ཅིག་ལྷ་ཁང་ནང་འཛུལ་ཆོག་ཆོག་མེད། ཏེ་ལྷ་ཁང་མཇལ་བར་འོང་མི་སྐབས་ལུ་སྒོ་ར་སྒོ་ལས་ཚུར་འཛུལ། ཏེ་ད་རྫོང་གི་གདོང་ཁ་ལས་ཕར་སྦེ་ནང་ཁོག་ནང་ལས་ཕར་སྦེ་འབད་ཞིནམ་ལས་ ཏེ་ལྷ་ཁང་ནང་འཛུལ་ནི་གི་སྒོ་འདི་ཏེ་ནུབ་ཁ་ཐུག་ལུ་ཡོད་པས། ད་ཨ་ནི་སྦེ་འབདཝ་ད་ལུ་ཏེ་གྲྭ་ཤག་འདི་ཨ་ནི་སྐོར་ར་རྐྱབ་སྟེ་ཡོདཔ་འབདཝ་ད་ལུ་ཏེ་མཚམས་སྡོད་མི་འབད་རུང་ད་རེས་ཀྱི་མཚམས་ཁང་བཟུམ་སྦེ་སྟབས་བདེ་ཏོག་ཏོ་ཆབ་གསང་ཐབ་གསང་ཆ་མཉམ་ནང་ཁོག་ནང་མིན་ནུག། ཨ་ནི་ལས་བརྟེན་ཏེ་གིས་འབད་རུང་མཚམས་བཞུགས་མི་ཆབ་གསང་ག་འོང་མ་ཏེ་སྨོ་ལགས། ད་མཚམས་སྡོད་དེ་གིས་འབད་དེ་འབད་ས་ཅིག་རུང་དེ་ལས་ཆབ་གསང་རེ་བྱོན་འབདཝ་ད་ལུ་ཏེ་མི་གནས་སྐོར་འོང་མི་ཚུ་དང་ཕྱདཔ་ད་ལུ་ཝའི་ནཱ་འདི་འདི་སྒྲུབ་སྡེ་འདི་མེན་མས་ནི་མས། ཏེ་ཚེ་ཏེ་ཨ་ནི་སྦེ་མནོ་བསམ་བཏང་དོ་འོང་ཟེར་ད་ཨ་ནི་མས་འོང་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་དེ་ལས་ཏེ་དཀའ་ངལ་ཅིག་ཏེ་མི་གིས་ཏེ་ཨིན་ན་ལུ་མཚམས་མེདཔ་བཟུམ་སྦེ་ཏེ་སྒྲུབ་གྲྭ་མེདཔ་བཟུམ་སྦེ་བརྩི་མི་འདི་དེ་ལས་བརྟེན་ཏེ་ཨིན་མས་ཟེར་མས་པ་ལགས། དེ་ལས་གཅིག་ནི་ད་ལྟ་ཕྱི་སྒོའི་སྒོ་ར་ཤར་ངོས་དང་གཙུག་ལག་ཁང་གི་སྒོ་ནུབ་ཕྱོགས་སུ་ཡིན་པའི་སྟབས་ཀྱིས་གནས་མཇལ་བ་ཁྱིམ་པ་ཕོ་མོ་རྣམས་གཙུག་ལག་ཁང་གཡས་སྐོར་དུ་འོང་སྐབས་རྫོང་གཞི་ན་ཆབ་ཁང་མེད་པའི་རྐྱེན་གྱིས་ཕྱིར་ཐོན་པ་མཐོང་ཚེ་མཚམས་དམ་པོ་མིན་འདུག་ཟེར་བ་ཡིན་མོད། ཏེ་ད་གཅིག་འདི་རྫོང་ནང་ལུ་མཚམས་སྡོད་མི་ཡོད་ནི་ཡོད་ཟེར། ཡོད་དེ་འབད་དེ་འབད་ས་ཅིག་རུང་སྒོ་ར་སྒོ་འདི་ཕར་ཤར་ཁ་ཐུག་ལས་སྦེ་ལྷ་ཁང་ནང་འཛུལ་ནི་གི་སྒོ་འདི་ནུབ་ཁ་ཐུག་འབདཝ་ད་ལུ་ཏེ་སྒོ་ར་སྒོ་ནང་ལས་འཛུལ་ཏེ་གིས་སྦེ་ཡར་དཀར་མེ་མཆོད་མེ་ཕུལ་བར་འོང་མི་གནས་སྐོར་འོང་མི་གི་ཏེ་ཁྱིམ་བདག་ཕོ་མོ་འདི་ཚུ་ཏེ་རྫོང་གཞི་ཨ་ནི་སྦེ་ཏེ་གཡས་སྐོར་སྦེ་རྐྱབ་འོངམ་ད་ལུ་ཏེ་མཚམས་བཞུགས་མི་འབད་དེ་འབད་ས་ཅིག་རུང་ཆབ་གསང་རེ་འགྱོ་དགོཔ་དང་ཁ་ཐུག་རྐྱབ་འབདཝ་ད་ལུ་ད་དེ་ནང་ལུ་མཚམས་སྡོད་མི་མེདཔ་འདྲས་མནོ་སྟེ་གིས་སྦེ་མནོ་བསམ་དེ་སྦེ་བཏང་དོ་འོང་ཟེར་མས་ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ད་ཕྱི་ཁ་ལུ་མཚམས་ཁང་ཅིག་ལོགས་སུ་སྦེ་ཏེ་རྐྱབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མཚམས་དམ་དམ་སྦེ་ཏེ་བཞག་མ་ཚུགསཔ་འདི་མེད་ཟེར། ཏེ་ཡར་ཡུམ་ཞིང་གཤེགས་ལུ་དེ་སྦེ་ཏེ་སྐྱབས་རྗེ་ཁྲི་ཟུར་གྱིས་སྙན་འབུལ་དེ་སྦེ་ཞུཝ་ད་ལུ་དེ་ལས་ཡུམ་གྱིས་ཕྲང་ཕྲང་ར་ཏེ་དེ་སྦེ་ར་འབད་ནི་འདི་ད་ང་སྦྱིན་བདག་མས་ཟེར། ཏེ་སྦྱིན་བདག་གི་ཁ་ཐུག་ལུ་འབད་དགོ་མི་འདི་ང་ར་གིས་འབད་དགོ་ཟེར་ཞིནམ་ལས་ཏེ་ཡར་ཁྱོད་ཏེ་སྒྲུབ་གྲྭ་ཅིག་ཕྱི་ཁ་ལོགས་སུ་སྦེ་ར་མཚམས་དམ་དམ་སྦེ་ཏེ་སྡོད་ནི་ཡོདཔ་ཅིག་སྦེ་ཏེ་དེ་སྦེ་རྐྱབ་ད་ཟེར། ཏེ་མ་དངུལ་འདི་ཚུ་ཏེ་ཕྲང་ཕྲང་ར་གནང་ཡི་ཟེར་མས་ལགས། སྒྲུབ་སྡེ་སོ་སོ་སྦེ་རྐྱབ་ནི་གི། ཏེ་གནངམ་ལས་བརྟེན་ཏེ་གིས་སྦེ་ཏེ་དེ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་གནམ་མེད་ཨའོ་ད་ང་བཅས་ཡུམ་གྱིས་ཨ་ནི་སྦེ་ཏེ་སྦྱིན་བདག་མཛད། ད་ཁོང་གི་ཏེ་རྒྱུ་ཆ་འདི་འཕྲོ་བརླག་མ་འགྱོ་ཅིག་འབད་དགོ་ཟེར། དེ་ལས་ཏེ་རྗེ་བླ་མ་ཁྲི་ཟུར་རིན་པོ་ཆེ་གིས་དེ་ལས་ཏེ་ང་བཅས་ར་མི་གི་ལགཔ་གིས་བཟོ་བཟོཝ་མེན་པར་འཕྲུལ་ཆས་ཀྱིས་བཟོ་བཟོཝ་བཟུམ་སྦེ་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ད་ལྟོ་ཡར་རྟ་མགོ་རྫོང་གི་ཏེ་ཕར་གཡས་ཁ་ཐུག་ལུ་སྦེ་འགྱོཝ་ད་ཡར་ལྟག་ལུ་རྟ་མགོ་སྒྲུབ་སྡེ་ཟེར་ཏེ་ཧེ་མ་སྒྲུབ་སྡེ་དང་པ་འདི་ཨ་ནི་མས་པ་ལགས། ད་ཨ་ནི་ཏེ་ད་མཚམས་ཁང་དགུ། དེ་ནང་ལུ་ཐུན་ཁྱིམ། དེ་ལས་ཚོགས་ཁང་ཨ་ནི་སྦེ་ཆ་མཉམ་ར་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གསར་དུ་གྲུབ་ཅི་ཟེར་མས། གསར་དུ་གྲུབ་པ་གིས་མ་ཚད་དེ་ནང་ལུ་ཏེ་བདེ་མཆོག་གི་སྒོ་ནས་དཔལ་འཁོར་ལོ་སྡོམ་པའི་གི་ཏེ་ཆོ་ག་གི་སྒོ་ནས་རབ་གནས་ཡན་ལག་བཞི་པ་འདི་ཚུ་ཡང་ཏེ་དེ་སྦེ་གནང་སྦེ་སྦེ། དེ་ལས་ཏེ་སྔར་ཡོད་སྒྲུབ་གྲྭ་རྙིང་པའི་གི་གྲས་ཀྱི་ཟེར་ལོ་མར་རྫོང་ནང་ལུ་ཡོད་མི་གི་སྒྲུབ་གྲྭ་རྙིང་པའི་གི་གྲས་ལས་ཏེ་མི་གྲངས་དགུ་ཟེར་མི་འདི་ཕྲང་ཕྲང་ར་ཡར་གྱི་མཚམས་ཁང་དང་ཐུན་ཁྱིམ་ཚོགས་ཁང་འདི་ཚུ་གྲུབ་ཅི་ར་ཏེ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཏེ་ཐེངས་དང་པ་འདི་ཏེ་དེ་སྦེ་བཙུགས་ཅི་ཟེར་མས་ལགས། བཙུགས་པ་མཛད་དོ་ཟེར། ཐུན་ཁྱིམ་འདི་ད་ལྟ་གི་གཙུག་ལག་ཁང་འདི་མེན་ཟེར་མས་ལགས། ད་ད་ལྟོ་འདི་ཡར་ཨ་ཙི་ཙི་འགྱུར་བ་ཡར་སོ་ནུག་པ། ད་མར་རྫོང་ནང་ལུ་ཏེ་ད་འདི་ཚུ་ལུ་ཕྱི་མཚམས་ཟེར་སླབ་དགོ་སྨོ་ལགས། ད་ཨ་ནི་འདི་ཚུ་ལུ་ཏེ་བཤེས་གཉེན་དམ་པ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཏེ་དཔེ་ཆ་འདི་ཚུ་གཞུང་རིག་གནས་འདི་ཚུ་རིམ་པ་བཞིན་དུ་ལྟ་བུ་ན་བུ་ཁྲིད་དེ་གིས་སྦེ་ཏེ་ཡོདཔ་ལས་བརྟེན་ཏེ་ཨ་ནི་གི་སྐབས་ལུ་རྟ་མགོ་ལུ་ཞལ་གྲངས་ལུ་འབད་བ་ཅིན་ཞལ་གྲངས་25་དེ་ཅིག་ཧ་ལམ་30་ཡར་མར་ཅིག་ར་ཨིན་མས་ལགས། ཏེ་ཨིན་དེ་འབད་དེ་འབད་ས་ཅིག་རུང་ཡར་མཚམས་སྡོད་མི་འདི་ཚུ་སྒྲུབ་གྲྭ་སོ་སོ་སྦེ་བཏོན། སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ཐུན་གྱི་སྐོར་འདི་ཚུ་ཡར་གནང་མཚམས་དམ་དམ་སྦེ། མར་རྫོང་ནང་ལུ་བཞུགས་མི་གི་ཕྱི་མཚམས་འདི་ཚུ་ལུ་ཏེ་ང་བཅས་ར་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་སྦེ་འབད་ཞིནམ་ལས་ཏེ་ང་བཅས་ར་གཞུང་རིག་གནས་ཀྱི་ཁྲིད་འདི་ཚུ་ལྟ་བུ་ན་བུ་གནང་སྟེ་གིས་སྦེ་འབདཝ་ད་ལུ་ཨ་ནི་གི་སྐབས་ལུ་རྟ་མགོ་གི་དགོན་པ་འདི་ནང་ལུ་བཤད་སྒྲུབ་ཟུང་འབྲེལ་སྦེ་བཤད་སྒྲུབ་ཟུང་འབྲེལ་གྱི་ཆོས་སྡེ་ཅིག་སྦེ་བཞུགས་ཏེ་ཡོད་ཟེར་མས། དེ་སྦེ་འགྱོ་མི་འདི་ག་གི་སྐུ་དང་གྲིབ་མ་སྨོ། སྦྱིན་བདག་ཏེ་རྒྱལ་ཡུམ་ཞིང་གཤེགས་ཕུན་ཚོགས་ཆོས་སྒྲོན་གྱི་སྐུ་དང་གྲིབ་མ། དེའི་གུ་ལུ་དེ་ནང་ལུ་ཕྱག་ལཱ་གནང་མི་ཏེ་ང་བཅས་ར་ཏེ་རྗེ་བླ་མ་བསྟན་འཛིན་དོན་གྲུབ་དང་དེ་ལས་བཤེས་གཉེན་དམ་པ་དགེ་འདུན་རིན་ཆེན་ཁོང་གཉིས་མཁས་གྲུབ་འགྲན་ཟླ་དང་བྲལ་བ་གཉིས་ཏེ་ཨ་ནཱ་ལུ་བཞུགས་པ་ལས་བརྟེན་ཏེ་ཁོང་གི་བཀའ་དྲིན་ལས་བརྟེན་ཏེ་ཨིན་ཟེར། ད་ཨ་ནི་ཏེ་ང་བཅས་ར་རྟ་མགོ་གི་ལོ་རྒྱུས་ཀྱི་ཐོག་མར་ཏེ་ཡར་ལས་མར་འོང་མི་གི་རིམ་པ་བཟུམ་ཅིག་འབད་བ་ཅིན་ཨ་ནི་སྦེ་འོང་དགོ་པས་ཟེར་ཞུ་དོ་ལགས། དེའི་སྐབས་དེའི་ཚེ་ནང་ལུ་ཨ་ནི་སྦེ་བཞུགས་ནུག་ཟེར། ཨ་ནི་སྦེ་འདུག་ཟེར། ཏེ་ད་རེས་ནངས་པ་ང་བཅས་ར་ལོ་རྒྱུས་ལེ་ཤ་ཅིག་ཏེ་བྲིས་ཏེ་ཐོན་ནི་འདུག། དེ་འབད་བའི་སྐབས་དེ་ལུ་ཏེ་ད་གནས་ཚུལ་ཅིག་ག་དེ་སྦེ་ཨིན་ན་མ་ཤེས། བར་ན་ཁོ་ལས་གནམ་མེད་ས་མེད་ཀྱི་འཛོལ་ལུས་ཤོར་ཏེ་འོངམ་མས་ལགས། གནས་ཚུལ་ངོ་མ་འདི་ཚུ་གནམ་མེད་ས་མེད་ཅིག་ར་མ་འཁྱོལ་བ་ཞིནམ་ད་དེ་ལས་ཏེ་ང་བཅས་ར་ད་ཅི་འདི་ཁག་མི་འོང་ལགས། ད་རེས་ནངས་པ་བྱོན་མི་ཚུ་ཚུ་ག་ཡི་དགུང་ལོ་གཞོནམ་སྦེ་ཏེ་ད་ག་དེ་ག་གི་གནས་སྟངས་འདི་ཚུ་མ་མཁྱེནམ་འབད་ནི་འདི་གིས་དེ་ལས་ཨ་ཙི་རེ་དེ་སྦེ་འཛོལ་ལུས་ཤོར་ཏེ་འོང་ག་མི་ཤེས། ད་ནཱ་ལས་ཕར་ཏེ་ང་བཅས་ར་ཨ་ནཱ་ལུ་ཏེ་ད་དཔེར་ན་ལུ་རྟ་མགོ་ཟེར་མི་འདི་ད་མཁས་པའི་གི་འབྱུང་གནས་སྦེ་ཏེ་ང་བཅས་འབྲུག་རྒྱལ་ཁབ་ཀྱི་མཁས་པའི་གི་འབྱུང་གནས་ཨིན་ལགས། ད་ཡར་རྟ་མགོ་བཟུམ་ཅིག་འབད་རུང་ཡང་རྒྱལ་སྲས་མཆོག་སྤྲུལ་རིན་པོ་ཆེ་ཏེ་ཁོ་ར་གི་ཏེ་དབུ་བཞུགས་ཀྱི་ཐོག་ལུ་འབད་ཞིནམ་ལས་ཏེ་ཨ་ནཱ་ལུ་གསང་སྔགས་རྡོ་རྗེ་ཐེག་པའི་གི་སློབ་སྦྱོང་སྤེལ་ཁང་ཟེར་དུས་ཅི་ལུ་འགོ་བཙུགས་ཏེ་གི་སྦེ་ཏེ་ད་སྐྱབས་རྗེ་རྡོར་སློབ་རིན་པོ་ཆེ་ཨ་ནཱ་ལུ་ཏེ་དུས་ཅི་བྱ་ཐེངས་ཅིག་ཨ་ནཱ་ལུ་བཞུགས། གསང་སྔགས་ཀྱི་རྒྱུད་སྡེ་ཟབ་ཅིང་རྒྱ་ཆེ་བ་འདི་ཚུ་ག་ར་ཏེ་ད་དེ་སྦེ་གནང་སྟེ་ཡོད་ལགས། ད་ང་བཅས་ར་མཐོ་རིམ་སློབ་གྲྭ་གི་དབང་དུ་གཙུག་ལག་གི་སློབ་གྲྭ་གི་དབང་དུ་བཏང་བ་ཅིན་འདི་མར་མདོ་སྡེ་བཀྲ་ཤིས་ཐང་ཟེར་ཏེ་བསྟན་འཛིན་གྱི་སྐྱེས་བུ་གཞོན་ནུ་བསམ་གྱིས་མི་ཁྱབ་པ་ཅིག་ཏེ་བོད་ནང་ལུ་བཞུགས་ཏེ་ཡོད། ད་ཨ་ནི་འབདཝ་ད་ང་བཅས་ར་ཏེ་ནཱ་ལས་ཕར་ཏེ་བསྟན་འཛིན་གྱི་སྐྱེས་བུ་དམ་པ་གཞོན་ནུ་འདི་ཚུ་གཅིག་བ་གཅིག་ཐུགས་རིག་བཀྲ། གཅིག་བ་གཅིག་ཡོན་ཏན་མཁས་པའི་འོང་མི་གོ་ལས་ཏེ་ཡར་གྱི་ལོ་རྒྱུས་འདི་བྲིས་ར་བྲིས་འོང་ཟེར་མནོཝ་མས་ལགས། རང་གི་ས་གནས་ལས་བརྟེན་ཏེ་གི་སྦེ་ཨ་ནི་བྲིས་ཀྱི་སྐབས་འདི་ལུ་ད་གཞི་བཞག་ས་བཟུམ་ཅིག་འབད་བ་ཅིན་ད་ད་ལྟོ་སྐྱབས་རྗེ་རིན་པོ་ཆེ་གིས་གསུངས་བཞག་པའི་གི་ཏེ་ད་རང་ཚུལ་ལོ་རྒྱུས་ཀྱི་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་གཞི་བཞག་སྟེ་གི་བྲི་བ་ཅིན་རྟ་མགོ་གི་ལོ་རྒྱུས་འདི་མགུ་ལས་མར་སྦེ་འཁྲུལ་བ་མེད་པར་སྦེ་ཏེ་ཐོན་འོང་ཟེར་ཞུ་ནི། ད་ཏེ་ང་རའི་གི་ཁ་ཐུག་ལས་གསོལ་འདེབས་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ད་ཡང་དེའི་ཚེ་ཟེར་ད་ཨ་ནི་གི་སྐབས་འདི་ལུ་མས་ལགས། ད་དུས་ཚོད་ཨ་ནེམ་ཅིག་ཁ་ལས་ཕར་ལུ་ཏེ་རྒྱལ་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་དེ་ལས་ཏེ་ང་བཅས་ར་རྒྱལ་བསྟན་མུན་པ་སེལ་བའི་འོད་སྣང་ཕྱོགས་བརྒྱར་འབར་བ་གང་དེའི་ཞབས་ནས། རྒྱལ་བསྟན་སྤྱི་དང་བྱེ་བྲག་ཁྱད་པར་གཏེར་ཆེན་པདྨ་གླིང་པའི་བརྒྱུད་འཛིན་བླ་སློབ་ཆོས་མཛད་ཡོངས་ལ་པད་གླིང་ཆོས་སྐོར་གྱི་དབང་ལུང་ཤིན་ཏུ་དཀོན་པས། སྐྱབས་རྗེ་བདུད་འཇོམས་རིན་པོ་ཆེར་གསོལ་བ་བཏབ་པས། དེས་ཀྱང་ཐུགས་བརྩེ་ཆེན་པོས་ཞལ་གྱིས་བཞེས་པ་ལས་ཟེར། ད་ཨ་ནི་སྐབས་ལུ་ཏེ་དུས་ཚོད་ཨ་ནེམ་ཅིག་ཁ་ལས་ཕར་ལུ་ཏེ་རྒྱལ་ཡུམ་ཕུན་ཚོགས་ཆོས་སྒྲོན་ཟེར་མི་འདི་ཆོས་ལུགས་ལུ་ཆགས་སྡང་ཕྱོགས་རིས་ཡོད་མི་མེན་མས་ལགས། རྙིང་མ་གི་བླམ་མཇལ་བ་ཅིན་རྙིང་མ་གི་བླམ་ལུ་ཏེ་ཞབས་ཏོག་ཞུ། རྙིང་མའི་གི་བསྟན་པའི་གི་ཁ་གསོ་མཛད་ནི་གི་ཐུགས་བཞེད་གནང་མི་ཅིག། དེ་བཟུམ་སྦེ་ང་བཅས་ར་བཀའ་བརྒྱུད་པའི་བླམ་དང་མཇལ་བ་ཅིན་བཀའ་བརྒྱུད་པའི་བླ་མ་ལུ་ཞབས་ཏོག་ཞུ། དེ་གི་ཏེ་བསྟན་པའི་གི་ཆ་རྐྱེན་སྦྱིན་བདག་མཛད་མི་ཅིག་ཨིན་མས་པ་ལགས། ཡེ་ཤེས་མཁའ་འགྲོ་མ་མིའི་གཟུགས་སུ་བྱོན་པ་ཐད་རི་བ་རི་ཨིན་མས་ཟེར་ཞུ་ནི་ལགས། ཆོས་ལུགས་ལུ་ཆགས་སྡང་རིས་སུ་མེད་པ། ད་ཨ་ནི་སྦེ་མཛདཔ་ལས་བརྟེན་ཏེ་གི་ཧེ་མ་ཏེ་ད་རྒྱལ་ཡུམ་ཁོང་བཟུམ་ཅིག་བྱོན་ཏེ་གི་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་བཤད་སྒྲུབ་ཀྱི་བསྟན་པའི་གི་སྒྲོན་མེ་འདི་མར་ནུབ་ཚར་ཚར་གཅིག་གུ་ལྷོདཔ་ད་ལུ་སླར་ཡང་མར་ལས་ཡར་སྤར་མི་གི་གཞི་རྩ་ངོ་མ་ཅིག་ཏེ་ང་བཅས་ར་གི་ལོ་རྒྱུས་ཀྱི་ཐད་ལས་སྦེ་བསམ་བློ་བཏང་ལེགས་ཤོམ་སྦེ་བལྟཝ་ད་ལུ་རྒྱལ་ཡུམ་ཕུན་ཚོགས་ཆོས་ཀྱི་སྒྲོན་མེ་གི་སྐུ་དྲིན་འདི་བསམ་གྱིས་མི་ཁྱབ་པ་ཅིག་ཏེ་ང་བཅས་ཀྱི་བཤད་སྒྲུབ་ཀྱི་འབྲུག་རྒྱལ་ཁབ་ནང་གི་བཤད་སྒྲུབ་ཀྱི་སྡེ་འདི་ལུ་འདུག་ཟེར། ད་ལྟོ་ཕར་ཏེ་ད་དཔེར་ན་ལུ་པད་གླིང་གི་ཆོས་སྐོར་བཟུམ་ཅིག་འབད་ས་ཅིག་རུང་ཏེ་སྒང་སྟེང་ལས་འགོ་བཙུགས། དེ་བཟུམ་སྦེ་དགྲ་མེད་རྩེ་ལས་ཕར་དེ་བཟུམ་སྦེ་བུམ་ཐང་ལས་ཕར་གནམ་མེད་ས་མེད་དར་ཞིང་རྒྱས་ཏེ་འགྱོ་དེས་སྨོ་ལགས། དེ་ཚུ་ཡང་ཏེ་ཧེ་མ་དེ་སྦེ་མིན་འདུག་ལགས། ཚར་གཅིག་ཧ་ལམ་ཏེ་ད་ཉམས་ལ་མ་ཉམས་ཅིག་གུ་ལས་ཕར་ཏེ་ལྷོད་སོང་ནུག་ལགས། དེ་བཟུམ་སྦེ་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ནང་ཁ་ཐུག་འབད་དེ་འབད་ས་ཅིག་རུང་ཏེ་ད་རྒྱལ་ཡུམ་ཕུན་ཚོགས་ཆོས་སྒྲོན་བཟུམ་ཅིག་གི་སྦྱིན་བདག་ཐོན་ཏེ་གི་སྦེ་རྟ་མགོ་ལུ་ཏེ་དང་པ་ར་འབྲུག་པའི་གི་སྡེ་བཙུགས། དེ་ལས་སྦེ་བཤད་གྲྭ་ལུ་འགྱོ། ཨ་ནི་སྦེ་རིམ་པ་བཞིན་དུ་སྦེ་འོང་མི་མས། ཨ་ནི་འབདཝ་ད་ལུ་ཕུ་གཏུགས་ས་འདི་ཏེ་ཆུ་འགོ་འདི་གངས་ལུ་གཏུགས་ཟེར་སླབ་དོ་བཟུམ་སྦེ་ང་བཅས་ར་བཀའ་དྲིན་ཅན་གྱི་གོང་མ་འདི་ཚུ་ལུ་ཏེ་ད་བྱས་པ་དྲིན་ཤེས་ཀྱི་སྒོ་ནས་ག་དེ་སྦེ་མཛད་ཅི་ག། དེ་ཚུ་གི་ཕྱག་རྗེས་འདི་ཚུ་དེ་ཚུ་གི་མཛད་པ་འདི་ཚུ་ཏེ་ང་བཅས་ཀྱི་སེམས་ལུ་དྲན་ཏེ་གི་སྦེ་ཏེ་ཁོང་གི་དོན་དག་ལུ་ད་རེས་ནངས་པ་ལགས་ཏེ་ད་ལགས་རྟ་མགོ་ལས་བཞུགས་མི་གི་བཤད་གྲྭ་ཨིན་རུང་སྒྲུབ་གྲྭ་ཨིན་རུང་དང་པ་ཨ་ནི་སྦེ་བྱུང་བྱུངམ་ཨིན་མས་ཟེར་ལོ་རྒྱུས་འདི་ཚུ་ཏེ་ཐུགས་ལུ་བསྣམས་ཞིནམ་སྦེ་ཏེ་བྱས་པ་དྲིན་ཤེས་ཀྱི་སྒོ་ནས་ཁོང་ལུ་ཡང་ཏེ་ད་ང་བཅས་ར་ཏེ་ད་དགེ་བ་དགེ་རྩ་འདི་ཚུ་ང་བཅས་ར་གི་ཏེ་བཤད་སྒྲུབ་འཁོར་ལོ་གསུམ་མས་སྨོ་ལགས། ཏེ་ག་ཅི་ར་མཛད་དེ་འབད་དེ་འབད་ས་ཅིག་རུང་ཡང་དེ་ཚུ་ཏེ་དམ་པ་འདི་ཚུ་གི་ཐུགས་ཀྱི་དགོངས་པ་རྫོགས་ནི་གི་ཏེ་ད་བསྔོ་བ་འདི་ཚུ་གནང་ཚུགས་པ་ཅིན་ཏེ་དེ་བ་བཀའ་དྲིན་ཆེཝ་མིན་འདུག་ཟེར་ཞུ་ནི། ད་ཨ་ནི་གི་སྐབས་འདི་ནང་ལུ་ཏེ་རྒྱལ་ཡུམ་ཕུན་ཚོགས་ཆོས་ཀྱི་སྒྲོན་མ་གིས་ད་རྒྱལ་བསྟན་མུན་པ་སེལ་བའི་འོད་སྣང་ཕྱོགས་བཅུར་འབར་བ་གང་དེའི་ཞལ་ནས་ཞབས་ནས་ཟེར་མི་འདི་གིས་ད་རྒྱལ་བསྟན་སངས་རྒྱས་ཀྱི་བསྟན་པ་རིན་པོ་ཆེ་འདི་ད་ཧ་ལམ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་མུན་པའི་གནག་དུང་དུ་མ་བཟུམ་ཅིག་གུ་ལས་ཕར་ལྷོད་སོང་ནུག། ད་ཨ་ནི་ཕར་སེལ་ནི་གི་དེ་ལས་ཏེ་ཐུགས་བཞེད་གནང་སྟེ་གི་སྦེ་ཕྱོགས་ག་ཅི་གི་ཐད་ལས་འབད་ས་ཅིག་རུང་ཆོས་ལུགས་ལུ་ཆགས་སྡང་ཕྱོགས་རིས་ཏེ་དེ་ཚུ་གི་རྣམ་གཞག་ག་ནི་མེད་པར་སངས་རྒྱས་ཀྱི་བསྟན་པ་ཟེར་མི་འདི་ཐུགས་ལུ་བསྣམས་ཏེ་གི་སྦེ་ད་ཨ་ནི་ཕར་སེལ་ནི་གི་ཐུགས་བཞེད་གནང་། ཏེ་ལྷག་པར་དུ་བསྟན་པ་སྤྱི་དང་བྱེ་བྲག་ཁྱད་པར་གཏེར་ཆེན་པདྨ་གླིང་པའི་གི་བརྒྱུད་འཛིན་ཏེ་ང་བཅས་ར་བླ་སློབ་ཆོས་མཛད་ཡོངས་ལུ་ཏེ་པད་གླིང་གི་ཆོས་སྐོར་གྱི་དབང་ལུང་འདི་གནམ་མེད་ས་མེད་དཀོན་དྲགས་ཅིག་གུ་ལས་མར་ལྷོད་པའི་གི་དུས་ཚོད་ཅིག་ནང་སྡོད་སྡོདཔ་ཨིན་པས། ཨ་ནེམ་ཅིག་ནང་ལུ་ཏེ་དེ་ད་ལྟོ་ར་རྒྱུན་ཆད་ནི་མས་ཟེར་ཏེ་ཐུགས་བཞེད་གནང་སྟེ་གི་སྦེ་ཏེ་དེ་སྒང་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་ཞལ་བཞུགས་པའི་སྐབས་ཨིན་པས་ལགས། ཏེ་བཀའ་བློན་སྤུངས་ལུ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་ལུ་གསོལཝ་བཏབ། སྐྱབས་རྗེ་བདུད་འཇོམས་རིན་པོ་ཆེ་ལུ་པད་གླིང་ཆོས་སྐོར་ཆ་ཚང་ཅིག་གནང་གནང་ཟེར་གསོལཝ་བཏབ། གསོལཝ་བཏབ་བཞིན་དུ་སྦེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ཡུམ་གྱི་གསོལ་བ་བཏབ་མི་འདི་ཏེ་ཐུགས་བརྩེ་བའི་སྒོ་ལས་ཞལ་གྱིས་བཞེས་ཏེ་གི་སྦེ་དེ་ལས་ཏེ་དེ་སྒང་པད་གླིང་ཆོས་སྐོར་གནང་ནི་གི་ཏེ་གནང་མི་གི་གནང་སའི་གི་ས་ཆ་འདི་འབད་བ་ཅིན་རྒྱ་འབྲུག་གི་ས་མཚམས་ཟེར་ང་བཅས་ར་ཏེ་ད་རྒྱ་གར་གྱི་རྒྱལ་ཁབ་དང་འབྲུག་རྒྱལ་ཁབ་ཀྱི་ས་མཚམས་བསམ་རྩེ་གི་གནས་མཆོག་ནང་ལུ་ཨིན་ཟེར། བསམ་རྩེ་ལུ་སྦེ་གནང་ཡི་ཟེར་མས། ད་ ཨ་ནཱ་ལུ་གནང་ནི་གི་དོན་དག་ལུ་ཏེ་དང་པ་ར་སྐྱབས་རྗེ་བདུད་འཇོམས་རིན་པོ་ཆེ་མར་བསམ་རྩེ་ལུ་གདན་འདྲེན་ཞུ། དེ་ལས་པད་གླིང་ཆོས་འཁོར་འགོ་བཙུགས་ནི་གི་ཏེ་དུས་ཚོད་རནམ་དང་འཁྲིལ་ཏེ་གི་སྦེ་དེ་ལས་བདུད་འཇོམས་རིན་པོ་ཆེ་ཁོ་རའི་གི་ཞབས་ས་ལས་ར་ཆེད་དུ་ཏེ་མར་ལས་བཀའ་གནང་སྟེ་ཏེ་ད་རེས་འབདན་ཏེ་ང་བཅས་སྐྱབས་རྗེ་ཁྲི་རབས་70པ་ཏེ་ད་སྤྲུལ་སྐུ་འཇིགས་མེད་ཆོས་གྲགས་ཟེར་ཞུཝ་ཨིན་མས། ང་བཅས་འབྲུག་པ་གིས་རོགས་མར་རྡོ་རྗེ་གླིང་གྲྭ་ཚང་ནང་འབད་བ་ཅིན་པདྨ་སྤྲུལ་སྐུ་ཟེར་ཞུཝ་ཨིན་པས། ཏེ་ཁོང་ཡང་ཏེ་ཨིན་ཅི་མིན་ཅི་མར་པད་གླིང་གི་ཏེ་ད་ཆོས་འཁོར་གྱི་དབང་ལུང་འདི་ཚུ་ཏེ་ཞུ་བ་ལུ་ཤོག་ཟེར་བའི་གི་གསུང་འཕྲིན་ཏེ་མར་ལས་ཡར་ཏེ་དེ་སྦེ་གསུང་འཕྲིན་གནང་ནུག་ཟེར་མས་ལགས། ད་ཨ་ནི་གནང་མི་འདི་འགྱོཝ་ལས་བརྟེན་ཏེ་གི་སྦེ་དེ་ལས་ཏེ་ཕྲང་ཕྲང་འགྱོ་ཆོག་ཆོག་མིན་ནུག་ལགས། ད་བདུད་འཇོམས་རིན་པོ་ཆེ་གིས་ང་མར་ལས་ཡར་ང་ལུ་གསུང་འཕྲིན་གནང་ནུག་ཟེར་ཟེར་བ་ཅིན་འགྱོ་ཆོག་ཆོག་མེན་མས། ད་ལྟོ་དེ་ཁ་ལས་ཡར་རྟ་མགོ་སྒྲུབ་སྡེ་པའི་གི་སྒྲིག་འཛུགས་ཀྱི་གྲལ་ཁར་ཨིན་པས། ད་ཨ་ནི་འབདཝ་ད་ལུ་ཡར་རྗེ་བླ་མ་ཏེ་སྐྱབས་རྗེ་ཁྲི་ཟུར་བསྟན་འཛིན་རིན་པོ་ཆེ་ལུ་སྙན་སེང་ཕབ་དགོ་པས་ལགས། ད་ང་མར་ལས་ཡར་བདུད་འཇོམས་རིན་པོ་ཆེ་གིས་ཨ་ནི་སྦེ་བཀའ་གནང་བཏང་ནུག། ད་རེས་མར་བསམ་རྩེ་ལུ་ཏེ་པད་གླིང་གི་ད་ཆོས་འཁོར་འདི་ཚུ་གནང་ནི་ཨིན་པས། ང་མར་ཤོག་ཟེར་གསུངས་ཏེ་གི་སྦེ་མར་ལས་ཡར་གསུང་འཕྲིན་ལྷོད་ཅི། ང་འགྱོ་དགོ་པས་ཟེར་སྙན་སེང་ཕབ་ད་ལུ་དེ་ལས་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཞབས་ལས་དེ་སྦེ་འབད་བ་ཅིན་གནམ་མེད་ས་མེད་ཀྱི་ལེགས་ཤོམ་ཨིན་པས། ཏེ་ཁྱོད་ར་མར་སོང་ཟེར། ད་རེས་ཨ་ནི་ཨིན་ཅི་མིན་ཅི་ཐོབ་པས་འབད་ཟེར། ཏེ་ད་གནང་བ་ཐོབ་ལས་བརྟེན་ཏེ་གི་སྦེ་དེ་ལས་ཨ་ནི་མར་རྡོ་རྗེ་གླིང་ལས་ཡར་བྱོན་ཞིནམ་ལས་མར་ཕྱི་ཁར་བྱོན་ན་མ་བྱོན་ཟེར་མས། ལོ་ལྔ་ཡར་སོ་ཡི་ཟེར་ལགས། རྟ་མགོ་བྱོན་ཞིནམ་ལས། ད་ཨ་ནི་ལོ་ལྔ་ཏེ་ཡར་རྟ་མགོ་ལུ་ས་གནས་ཅིག་ནང་ར་བཞུགས་ཏེ་ག་ཏེ་མ་བྱོན་མས། ཏེ་སྡོད་སྡོདཔ་བཞུགས་བཞུགསཔ་ཅིག་གི་བར་ན་ཁོ་ལུ་ཏེ་མར་བསམ་རྩེ་ལུ་པད་གླིང་ཆོས་འཁོར་ཞུ་བར་འགྱོ་དགོཔ་ཐོན་ཡི་ཟེར་མས། ད་བསམ་རྩེ་གི་ཕྱོགས་སུ་ལུ་འགྱོ་སྟེ་འབད་བའི་སྐབས་དེ་ལུ་ཏེ་མར་ལུ་དེ་ལས་ད་སྐྱབས་རྗེ་རིན་པོ་ཆེ་གི་ཏེ་ཡུམ་རྣམ་པ་གསུམ་འདུག་པ་སྨོ་ལགས། ཏེ་ད་ཨ་ནི་ཡུམ་ཆུང་བ་ཏེ་ད་ཨ་མ་ཆུང་བ་ཏེ་ཡེ་ཤེས་དབང་མོ་ཟེར་བླ་མ་བློ་གྲོས་ཀྱི་གསང་ཡུམ་འདི་ཨིན་པས། ད་ཨ་ནི་ནང་མི་འཁོར་དང་བཅས་པ་མར་ལུ་ཡོད་ནི་འདི་གིས་ཏེ་ཁོང་དང་གཅིག་ཁར་སྟབས་བདེ་ཏོག་ཏོ་སྦེ་བཞུགས་ས་འདི་ཚུ་ཏེ་སོ་སོ་སྦེ་འཚོལ་མ་དགོ་པར་ད་ཨ་ནི་སྦེ་ཡོད་ཡོད་ཐོབ་ཅི་ཨིན་ཟེར་མས། ད་ཧེ་མ་པད་གླིང་ཆོས་འཁོར་གནང་སའི་གི་ས་ཆ་འདི་འབད་བ་ཅིན་ས་གནས་འདི་ད་ལྟ་རྫོང་ཁ་གི་ཡིག་ཚང་ཡོད་ས་ནས་ཡར་ཕྱིན་པས་ཟེར། མར་ལས་ཡར་ད་ལྟོ་རྫོང་ཁ་གི་ཡིག་ཚང་ཡོད་ས་ལས་ཡར་བལྟ་སྟེ་འགྱོཝ་ད་ལུ་སློབ་གྲྭ་གི་ཏེ་ཁྱིམ་སྦོམ་ཅིག་ཡོད་ཟེར་མས། ཨ་ནཱ་ཨིན་ཟེར། ཨིན་ཏེ་འབད་ས་ཅིག་རུང་ད་རེས་ནངས་པ་དེ་ནང་ལུ་བར་ན་ཁོ་ལུ་བཅད་རྐྱབ་སྟེ་གི་སྦེ་ཏེ་ཁྱིམ་ཏེ་རུམ་ཀམ་ར་ལེ་ཤ་བཟོ་སྟེ་གི་འདུག། ཧེ་མ་འབད་བ་ཅིན་ཨ་ནི་ཧོལ་སྦེ་ཨིན་དོ་འོང་ནི་མས་ལགས། ཨ་ནཱ་ཨིན་ཟེར་མས། ད་དེ་ལས་དེའི་སྐབས་ལུ་པད་གླིང་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལས་པད་གླིང་ཆོས་འཁོར་ཞུ་མི་ག་ཡོད་ཟེར་བ་ཅིན་ཆོས་ཞུ་བ་པོ་སྐྱ་སེར་ཕོ་མོ་བརྒྱ་ཕྲག་མང་པོའི་ནང་དུ་ཟེར། ང་བཅས་ར་བླམ་ཆོསཔ་ཡོད་མི་ནགཔ་ཡོད་ཏེ་མི་བརྒྱ་ཕྲག་མང་པོའི་གི་ནང་ལུ་སྤྱིར་གྱིས་དེ་ནང་ལུ་སྔ་འགྱུར་བསྟན་པའི་གི་བདག་པོ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་སྨོ་ལགས། དེ་བཟུམ་སྦེ་ད་ལྟོ་ཕར་ཏེ་སི་ཀིམ་ལུ་བཞུགས་ཡོད་པའི་གི་རྡོ་གྲུབ་རིན་པོ་ཆེ། དེ་ལས་ནམ་སྙིང་རིན་པོ་ཆེ་ཚུ་ཟེརཝ་ལས་ཏེ་ནམ་མཁའི་སྙིང་པོ་འདི་ཏེ་ད་རེས་ཀྱི་ང་བཅས་ར་ནཱ་སྐྱབས་རྗེ་ནམ་མཁའི་སྙིང་པོ་ར་ཨིནམ་འོང་སྟེ་སྨོ་ལགས། སྤྲུལ་སྐུ་ཁོང་ཆུང་ཀུ་ཅིག་སྦེ་བཞུགསཔ་ད་འོང་ནི་འོང་ནི་མས། ཏེ་ནམ་སྙིང་རིན་པོ་ཆེ་ཚུ་བླ་ཆེན་ཁག་དང་སྤྲུལ་སྐུ་ཁག་མང་པོ་དང་ཟེར། ཏེ་བླ་ཆེན་དང་སྤྲུལ་སྐུ་ལེ་ཤ་ཡོད་ཟེར་མས། དེ་གིས་གཙོས་ཏེ་གི་སྦེ་བྱེ་བྲག་ཏེ་ལྷག་པར་དུ་ང་བཅས་ར་པད་གླིང་ཆོས་འཁོར་འདི་ཏེ་པད་གླིང་བསྟན་པའི་གི་བདག་པོ་ཏེ་པད་གླིང་ཡབ་སྲས་གསུམ་ཟེར་ཡོད་ལགས། ཧེ་མ་གཏེར་སྟོན་པདྨ་གླིང་པ། གཏེར་སྟོན་པདྨ་གླིང་པ་གི་སྲས་ཐུགས་སྲས་ཟླ་བ། ཐུགས་སྲས་ཟླ་བ་གི་སྲས་རྗེ་བཙུན་པདྨ་འཕྲིན་ལས་ཟེར་ཁོང་གསུམ། ཨ་ནི་ཁོང་གསུམ་གྱི་ཡང་སྲིད་བྱོནམ་ད་ལུ་ད་རེས་ནངས་པ་པད་གླིང་ཡབ་སྲས་གསུམ་ཟེར་དེ་སྦེ་བརྩིཝ་ཨིན། ད་ཨ་ནི་འབདཝ་ད་ལུ་ཏེ་པད་གླིང་བསྟན་པའི་གི་བདག་པོ་ཏེ་གསུང་སྤྲུལ་རིན་པོ་ཆེ་ཨིན་མས་ལགས་སྨོ། དེ་ལས་སྒང་སྤྲུལ་རིན་པོ་ཆེ་མས། དེ་ལས་ལྷ་ལུང་ཐུགས་སྲས་རིན་པོ་ཆེ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཁོང་རྣམ་པ་གསུམ་ལགས། ད་ལྷ་ལུང་ཐུགས་སྲས་རིན་པོ་ཆེ་ཚུ་ཟེར་བའི་སྐབས་སུ་ལུ་ད་སྤྱིར་བཏང་གི་རྩི་སྟངས་འདི་ག་དེ་སྦེ་བརྩིཝ་སྨོ་ཟེར་བ་ཅིན་པདྨ་གླིང་པ་ཁོ་རའི་གི་ཡང་སྲིད་འདི་ལྷ་ལུང་གི་གསུང་སྤྲུལ་སྦེ་བརྩིཝ་ཨིན་པས་ལགས། དེ་ལས་རྒྱལ་སྲས་པདྨ་འཕྲིན་ལས་ཀྱི་ཡང་སྲིད་འདི་སྤྲུལ་སྐུ་རིམ་བྱོན་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ལས་མར་སྦེ་ཏེ་ད་ལྟོ་ནཱ་སྒང་སྟེང་སྤྲུལ་སྐུ་ད་ལྟོ་ང་བཅས་ར་ཚོགས་ཞིང་བཞེས་ཏེ་བཞུགས་མི་འདི་གི་བར་དུ་ལུ་དེ་ལས་ག་ཅི་ལོ་རྒྱལ་སྲས་པདྨ་འཕྲིན་ལས་ཀྱི་ཏེ་ནཱ་ལས་མར་སྦེ་བྱོན་མི་གི་ཡང་སྲིད་སྦེ་བརྩིཝ་ཨིན་པས་ལགས། ཏེ་ལྷ་ལུང་ཐུགས་སྲས་ཟེར་མི་འདི་ཐུགས་སྲས་ཟླ་བ་རྒྱལ་མཚན་ལས་མར་སྦེ་ཏེ་བྱོན་མི་གི་ཏེ་ད་སྤྲུལ་སྐུ་རིམ་བྱོན་སྦེ་བརྩིཝ་ཨིན་མས། ཨ་ནི་ལུ་པད་གླིང་ཡབ་སྲས་གསུམ་ཟེར་ཏེ་དེ་སྦེ་ཞུཝ་ཨིན་ལགས། ད་ཨ་ནི་འབདཝ་ད་ལུ་ལྷ་ལུང་ཐུགས་སྲས་རིན་པོ་ཆེ་ཚུ་ཟེར། ད་ཨ་ནཱ་ལུ་ཏེ་བྱེ་བྲག་པད་གླིང་བསྟན་པའི་གི་བདག་པོ་ཟེར། ད་བསྟན་པའི་བདག་པོ་ཁོང་གསུམ་ཨིན་ལགས། ད་ཨ་ནི་གསུམ་འབདཝ་ལས་བརྟེན་ཏེ་གི་སྦེ་ཏེ་ཧེ་མ་འབད་བ་ཅིན་རུང་ཐུགས་སྲས་རིན་པོ་ཆེ་དང་ཏེ་གསུང་སྤྲུལ་རིན་པོ་ཆེ་ཚུ་མི་ཚུ་གདུལ་བྱ་ཡང་བོད་ལུ་ཨིན་མས་ལགས། ཏེ་ང་བཅས་ར་ནཱ་འབྲུག་ལུ་འདི་ཏེ་ཤུགས་ཆེ་ཤོས་ཏེ་སྒང་སྟེང་སྤྲུལ་སྐུ་རིན་པོ་ཆེ་ཨིན་ཟེར་ཞུ་ནི། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་པད་གླིང་བསྟན་པའི་གི་བདག་པོ་གསུང་སྤྲུལ་རིན་པོ་ཆེ། སྒང་སྟེང་སྤྲུལ་སྐུ་རིན་པོ་ཆེ། ལྷ་ལུང་ཐུགས་སྲས་རིན་པོ་ཆེ་འདི་ནང་བཞིན་དགོངས་པ་རྫོགས་ཟེར་སྨོ་ཤིག་ལགས། ད་ཨ་ནི་ཚུ་བླ་སློབ་ཁག་མང་པོ་དང་དེ་ལས་དེ་ནང་ལུ་ཏེ་སྒང་སྟེང་གཏམ་གཞི་སྒྲ་མེད་རྩེ་བོ་སོགས་ རང་ལྗོངས་སུ་ཡོད་པའི་པད་གླིང་གི་ཆོས་སྡེ་ཁག་དང་ཟེརཝ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་པད་གླིང་གི་ཆོས་སྡེ་འདི་ཏེ་གཅིག་སྒང་སྟེང་ལུ་ཨིན་ལགས། གཅིག་ཕར་བུམ་ཐང་ལུ་འབད་བ་ཅིན་གཏམ་ཤིང་ཨིན་པས་ལགས། དེ་ལས་ཕར་ཤར་ཕྱོགས་ཁ་ཐུག་འབད་བ་ཅིན་སྒྲ་མེད་རྩེ་ཨིན་པས། ད་ཨ་ནི་འདི་ཚུ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་པད་གླིང་གི་ཆོས་སྡེ་ཁག། དེ་ལས་མར་རྒྱ་གར་ནང་ལས་འབད་བ་ཅིན་རྒྱ་གར་གྱི་མངའ་ཁུལ་སྤི་ཏི་ཟེར་ཏེ་ཕར་ལས་ཡར་ཧི་མ་ལ་ཡན་གྱི་རི་རྒྱུད་ནང་ཚུདཔ་ཨིན། ལ་དྭགས་ཁུ་ནུ་གར་ཞ་སྤི་ཏི་ཟེར་ཨ་ནི་སྦེ་རྩིས་ཏེ་འགྱོ་ཡི། ད་ཨ་ནི་སྤི་ཏི་གི་ཁུལ་ནས་ཏེ་པད་གླིང་གི་བརྒྱུད་འཛིན་ཏེ་ཨ་ཙི་ཙི་འདུག་གསུངམ་མས་མ་ལས། ཏེ་ཆོས་པ་འགའ་ཞིག་བཅས་ཏེ་དེ་ནང་ལུ་ཏེ་པད་གླིང་གི་ཆོས་སྐོར་ཞུ་བར་འོངམ་ད་ལུ་སླེབས་བྱུང་ཡང་སྐལ་ལྡན་འདུས་པ་རྒྱ་མཚོ་རུ་ཟེར། ད་ཨ་ནཱ་ལུ་འདུས་པའི་གི་ཏེ་ང་བཅས་ར་དང་མ་ར་ཡར་མར་རིན་པོ་ཆེ་སྤྲུལ་སྐུ་དེ་བཟུམ་སྦེ་ཏེ་པད་གླིང་བསྟན་པའི་གི་བདག་པོ་རྣམ་གསུམ་དེ་དང་ཅོག་ར་འཐདཔ་སྦེ་དེ་ནང་གི་ཏེ་ང་བཅས་ར་གི་ད་པད་གླིང་གི་ཆོས་བརྒྱུད་འཛིན་པ་ཏེ་ད་འབྲུག་པའི་གི་ས་ཁ་ལས་དེ་བཟུམ་སྦེ་མར་རྒྱ་གར་སྤི་ཏི་གི་ཡུལ་ལས་སྦེ་འབད་ཞིནམ་ལས་ཏེ་པད་གླིང་གི་བརྒྱུད་འཛིན་ཆོས་པ་ད་ལེ་ཤ་གི་ནང་ལུ་ཏེ་དགེ་འདུན་འདུས་པ་རྒྱ་མཚོ་མས། སྐལ་ལྡན་འདུས་པ་རྒྱ་མཚོ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱི་རྒྱལ་ཚབ་སྐྱབས་རྗེ་བདུད་འཇོམས་འགྲོ་འདུལ་གླིང་པའམ་འཇིགས་བྲལ་ཡེ་ཤེས་རྡོ་རྗེ་ཟེར་སྨོ་ལགས། ད་ཨ་ནི་གི་ཞབས་ས་ལས་ཏེ་སྨིན་གྲོལ་གྱི་ཆོས་སྐོར་པད་གླིང་གི་ཏེ་སྨིན་གྲོལ་གྱི་ཆོས་སྐོར་བསྐོར་གནང་ཡི་ཟེར་མས། བསྐོར་བ་མཛད་དོ་ཟེར། ད་ཨ་ནི་གི་དུས་དེའི་ཚེ་དེའི་དུས་ནང་གི་ལོ་རྒྱུས་ལགས། ད་ག་དེ་སྦེ་ར་བྱུང་ཡི་ག་གི་ཏེ་སྐྱབས་རྗེ་ཁོ་ར་རིན་པོ་ཆེ་སྐྱབས་རྗེ་རིན་པོ་ཆེ་ད་ག་ཅི་ལོ་ཁྲི་རབས་70་པ་ཁོ་ར་གི་ནང་ལས་མར་ཏེ་དེའི་སྐབས་ཀྱི་ལོ་རྒྱུས་མདོར་བསྡུས་ཅིག་ཏེ་ཞུ་གེ་གསུངམ་མས། རང་གཞན་སྤྲོ་བ་བསྐྱེད་པའི་ཕྱིར། དེ་དུས་ཀྱི་ཚོར་བ་དང་མཐོང་སྣང་འགའ་ཞིག་གླེང་ན། ཨ་ནི་གི་སྐབས་ཀྱི་ཚོར་བ་ག་དེ་སྦེ་བྱུང་ཡི་ག། མཐོང་སྣང་ག་དེ་སྦེ་འོང་ཡི་ག། ལོ་རྒྱུས་ག་དེ་སྦེ་ཐོན་ཡི་ག། ཨ་ནི་འདི་ཚུ་མར་ཅིག་ཏེ་ད་གསུངམ་འདྲཝ་ཅིག་འབད་བ་ཅིན་དབང་གྲལ་དུ་བསྡད་དུས་ཟེར། ད་སྤྱིར་བཏང་གི་ང་བཅས་ར་གསང་སྔགས་ཀྱི་ཆོས་འདི་ཞུ་བའི་སྐབས་འདི་ལུ་ཏེ་ད་ག་དེ་ལོ་ངེས་པ་ལྔ་ལྡན་ཟེར་མི་འདི་གསལ་བཏབ་དགོ་པས་ལགས། གནས་ངེས་པ། སྟོན་པ་ངེས་པ། ཆོས་ངེས་པ། འཁོར་ངེས་པ། དུས་ངེས་པ་ཟེར། ཨ་ནི་གསལ་བཏབ་དགོ་ལགས། ད་ཨ་ནི་གསལ་བཏབ་བཏབ་པ་ཅིན་ང་བཅས་ད་རིས་དབང་གི་གྱལ་ཁ་ལུ་སྡོད་ས་མ་ཐོབ་ལོ། སྡོད་ས་བདེ་ཏོག་ཏོ་མིན་འདུག་ལོ། གདོང་ཁ་གི་ཆ་རོགས་ལེགས་ཤོམ་ཅིག་དང་གཅིག་ཁར་ཚུད་མ་ཚུགས་ལོ་ཟེར་མི་གི་རྣམ་རྟོག་འདི་མི་འབྱུང་མས་ལགས། གསང་སྔགས་ཀྱི་ཆོས་འདི་ཞུ་བའི་སྐབས་སུ་ལུ་ཏེ་ད་ང་བཅས་ར་ད་པད་གླིང་གི་ཆོས་སྐོར་བཟུམ་ཅིག་ཞུ་ཡི་གི་དབང་དུ་བཏངམ་བཟུམ་ཅིག་འབད་བ་ཅིན་ལགས། གནས་ངེས་པ་ཟངས་མདོག་དཔལ་རི་གི་ཞིང་ཁམས། སྟོན་པ་ངེས་པ་ཨོ་རྒྱན་གུ་རུ་རིན་པོ་ཆེ་དང་ཏེ་གཏེར་སྟོན་གྱི་རྒྱལ་པོ་ཆེན་པོ་པདྨ་གླིང་པ་དང་གཉིས་སུ་མེད་པ། ཆོས་ངེས་པ་དེ་དག་གི་ཞལ་ནས་གསུངས་པའི་གི་གདམས་ངག་ཟབ་མོ་ཚེ་གཅིག་ལུས་གཅིག་ལུ་ཏེ་ཀུན་བཟང་ཡབ་ཡུམ་གྱི་གོ་འཕང་ཐོབ་པའི་གི་ཟབ་ཆོས་ཁྱད་པར་ཅན་པད་གླིང་གི་ཆོས་སྐོར། ཏེ་ད་ཀུན་བཟང་དགོངས་འདུས་ལ་སོགས་པ་ཉམས་ལེན་གྱི་རིམ་པ་མ་ཚང་བ་མེད་པ་སྨོ་ལགས། དེ་དང་ཅོག་ར་འཐདཔ་སྦེ་འཁོར་ངེས་པ་དེ་ནང་ལུ་འཛོམས་མི་འདི་ཚུ་ཡང་ཆ་མཉམ་ར་དཔའ་བོ་དང་དཔའ་མོ་རིག་འཛིན་གྲུབ་པའི་གི་ས་ལ་བཞུགས་པ་ཤ་སྟག། དུས་ངེས་པ་དེ་ཡང་ཏེ་གསང་ཆེན་བསྟན་པ་རྨད་དུ་བྱུང་བ་བསྐོར་བའི་གི་དུས་ཁྱད་པར་ཅན་ཅིག་ལུ་མནོ་བསམ་བཏང་སྟེ་གི་སྦེ་ཏེ་ང་བཅས་ར་གིས་ཏེ་དབང་ག་ཅི་ཞུ་རུང་ཆོས་ག་ཅི་ཞུ་རུང་ཨ་ནི་ངེས་པ་ལྔ་ལྡན་གྱི་ངེས་ཤེས་འདི་ང་བཅས་ཀྱི་རྒྱུད་ལུ་ཡོད་པ་ཅིན་ཏེ་ད་ར་ང་བཅས་ར་བླམ་ཆོསཔ་ཅིག་ར་འབད་དེ་འབད་ས་ཅིག་རུང་དབང་ལུང་ཁྲིད་གསུམ་ཅིག་ཞུ་ས་ལུ་རང་ལུ་ཏེ་གདེང་ཅིག་ཐོབ་ནི་གི་མནོ་བསམ་ཡང་ན་ཁྲིད་ཅིག་ཐོབ་ནི་གི་མནོ་བསམ་ཨ་ནི་འདི་ཚུ་ཡང་མི་འོང་ལགས། ཝའི་ང་ད་རིས་ངེས་པ་ལྔ་ལྡན་ཟེར་བ་ལས་ཏེ་ཆ་མཉམ་ར་ཏེ་ས་རྡོ་རི་བྲག་གི་རྣམ་པ་མེད་པར་ཏེ་ད་ང་བཅས་ར་ཞིང་ཁམས་ཀྱི་རྣམ་པ་སྦེ་གསལ་བཏབ་སྟེ་འབདཝ་ལས་ཡར་གདན་གུ་སྡོད་རུང་འདྲ་མར་ས་ཁར་སྡོད་རུང་འདྲ་ཞིང་ཁམས་ཀྱི་ནང་ལུ་ཚུདཔ་ཨིན་ལགས། དེ་བཟུམ་སྦེ་ཏེ་ཡར་བླ་མ་ཆོས་གནང་མི་གི་བླ་མ་འདི་ལུ་ཡང་ཏེ་རང་གི་སོ་སོ་སྐྱེ་བོ་གི་འདུ་ཤེས་བཞག་སྟེ་མེན་པར་ཞིནམ་ན་ཆོས་གང་དང་གང་ཡིན་པ་དེ་གི་སྟོན་པའི་གི་བདག་པོ་འདི་ཨིན་མནོ་བའི་གི་འདུ་ཤེས། དད་པ་མོས་གུས་དག་སྣང་དད་པ་དང་མོས་གུས་ལགས། ད་རང་གི་མཆེད་གྲོགས་རྡོ་རྗེ་སྤུན་འདི་ཚུ་ཡང་ཚེ་རབས་སྔ་མའི་གི་ལས་ཀྱི་འབྲེལ་བ་ལས་བརྟེན་ཏེ་གི་སྦེ་ད་རེས་ཏེ་དཀྱིལ་འཁོར་གཅིག་ཁར་ལུ་འཛོམས་པ་མ་ཚད་གསང་སྔགས་རྡོ་རྗེ་ཐེག་པའི་གི་ཆོས་ཨ་ནི་བཟུམ་ཅིག་གི་གྲལ་ཁར་ལུ་ང་བཅས་ར་གཏོགས་པའི་སྒང་ལས་ཆ་མཉམ་ར་ཏེ་ད་ཕོ་ཐམས་ཅད་དཔའ་བོ་མོ་ཐམས་ཅད་དཔའ་མོ་མཁའ་འགྲོ་གི་རང་བཞིན་ཨིན་ཟེར་མི་འདུ་ཤེས་ཅིག་བཞག་ད་པ་ཅིན་ང་མི་གཞན་མེན་མི་མི་འདི་ད་ད་རིས་ང་གདོང་སྐོར་རྐྱབ་སྟེ་ཨིན་མས་ལོ། ཨ་ཕ་རྒྱབ་ཁ་ལས་སྡོད་མི་འདི་སྣ་ཁ་ཙམ་སྡོད་ནི་མིན་ནུག། སྣ་བོ་ཚ་ར་ཚ་ཡི་ལོ། ཨིན་གདོང་ཁ་ལས་སྡོད་མི་འདི་ཆབ་གསང་འགྱོ་ནི་མ་མས། པུས་མོ་ནཝ་མས་ལོ། ནཱ་ལས་མར་པུས་མོ་རེག་མི་ནུག་ཟེར་གི་འདི་ཚུ་ཡང་མི་ཐོན་ལགས། ད་ཨ་ནི་སྦེ་འབད་འབད་ཏེ་ད་ཨ་ནི་ང་བཅས་ར་ངེས་པ་ལྔ་ལྡན་འདི་ཏེ་གསལ་བཏབ་དགོཔ་ཁག་ཆེ། ཏེ་ད་ད་རེས་ནངས་པ་ཆོས་ཞུ་ས་ག་ཏེ་ར་འབད་དེ་འབད་ས་ཅིག་རུང་ང་བཅས་ར་བླམ་ཆོསཔ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་རང་ལུ་སྟོབས་གོ་ས་ཆུང་ཀུ་ཅིག་ཡོད་འབད་བ་ཅིན་ཏེ་མིའི་སྦུག་ལུ་དེ་ལས་ཏེ་འགྱོ་བའི་སྒང་ལས་ཏེ་དེ་ནང་ལུ་ང་ལུ་ཁྲིད་ཅིག་མི་ཐོབ་ག། ང་ལུ་གདེང་ཅིག་རྐྱབ་མི་བཏུབ་ག་མནོ། དེ་ནང་ལུ་གོ་སྒྲིག་འབད་མི་ཚུ་གིས་ཏེ་ཨ་ཙི་ཙི་ཚགས་ཁར་མ་ཚུད་པར་ཏེ་བཞུགས་གདན་འདྲཝ་ཅིག་རྐྱབ་མ་ཚུགས། ཁྲི་འདྲཝ་ཅིག་རྐྱབ་མ་ཚུགས་པ་ཅིན་དེ་ལས་གནམ་མེད་ས་མེད་ཀྱི་དགོངསམ་ཁྲེལ་ཐུགས་དང་མ་ལྡན། ཏེ་ད་ཨ་ནི་སྦེ་མཛད་མི་ཏེ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་བསྟན་པའི་གི་སྦྱིན་བདག་ཨིན་ཏེ་འབད་ས་ཅིག་རུང་ཞབས་ཕྱི་ཅིག་གིས་མ་དྲང་ས་ཅིག་རུང་ ཏི་རུ་ལྔ་ཡི་གི་ཆང་གི་རྒྱན་མ་དྲངས་ས་ཅི་རུང་ང་སྦྱིན་བདག་ཨིན་ཟེར་བའི་ཆེ་བསྟོད་ཅིག་མི་སྦུག་ལུ་ཏེ་དེ་ལས་སོ་སོ་ཅིག་སྦེ་ཏེ་དགོ་པའི་གི་སྣང་བ་འདི་ཏེ་ང་བཅས་ར་ག་ལུ་ཨིན་འོངམ་ཨིན་པས། ད་ཨ་ནི་འདི་ང་བཅས་ར་ཆོས་ཞུ་ས་ལུ་མ་པ་ལས་ར་མི་རུང་ཟེར། ཏེ་ད་བླམ་ཆོསཔ་ཨིན་རུང་འདྲ། ཏེ་ཐུགས་དང་འགལ་བ་ཅིན་བཟོད་པ་བཞེས་ལགས། ཏེ་ང་བཅས་ར་ད་རེས་ནངས་པ་གི་འགྲོ་སྟངས་གུ་ལྷོད་སོ་ནུག། བསྟན་པའི་གི་སྦྱིན་བདག་ཨིན་རུང་འདྲ་ལགས། རང་ཚོགས་བསགས་སྒྲིབ་པ་སྦྱང་ནི་གི་དོན་དག་ལུ་ཏེ་དེ་ནང་ལུ་དབང་གི་སྦྱིན་བདག་ལུང་གི་སྦྱིན་བདག་གསོལ་ཇ་དྲང་ཆང་རྐྱབ་དྲང་ནི་འདི་རང་གི་དོན་དག་ལུ་འབདཝ་མ་གཏོགས་ཅིག་པོ་ཏེ་དེ་ནང་ལུ་ཏེ་ད་ང་བཅས་ར་ཆེ་འདོད་གྲགས་འདོད་གཏམ་སྙན་གྲགས་ཀྱི་སྒོ་ལས་དགེ་བ་དགེ་བའི་རྩ་བ་འདི་འབད་དེ་འགྱོ་བ་ཅིན་ཏེ་དགེ་རྩ་འདི་ཆུད་ཟ་སྟེ་འགྱོ་ནི་གི་ཉེན་ཁ་ཡོད་ཟེར་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་དོ་ལགས། ད་ཨ་ནི་སྦེ་འབད་བའི་སྐབས་འདི་ལུ་ད་ང་བཅས་ར་མར་བསམ་རྩེ་ལུ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ཏེ་ག་ཅི་ལོ་པད་གླིང་གི་ཆོས་སྐོར་འདི་གནང་མི་སྐབས་འབད་བ་ཅིན་དབང་གྲལ་དུ་བསྡད་པའི་གི་སྐབས་ལུ་ཏེ་ད་ས་གཞི་འདི་ར་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་ཨིན་མནོ་བའི་གི་ཐུགས་ཀྱི་ཚོར་སྣང་ལགས། སྐྱབས་རྗེ་ཁྲི་རབས་70པ་ཁོ་ར་ལུ། དེ་ནང་ལུ་ཆོས་གནང་མི་གི་སྟོན་པ་དེ་ཡང་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་སྐུ་དངོས་ཀྱི་དྲུང་དུ་ལུ་སྡོད་པའི་མནོ་བའི་སྣང་བ། དེ་ལས་ང་བཅས་ར་དབང་གི་སྐབས་སུ་ལུ་བྱིན་འབེབས་ཟེར་རྐྱབ་དགོ་པས་ལགས། ད་ཨ་ནི་ཡར་ལས་མར་ལྷ་ཡེ་ཤེས་པའི་གི་བྱིན་རླབས་འདི་ང་བཅས་ལུ་མར་ཕབ་དགོ་པས། ཨ་ནི་ང་བཅས་ར་དཔའ་བོ་འདི་ཚུ་ཡང་ཡུདཔ་ཅིག་ཧ་ལམ་ཏེ་ཕྱོགས་རིས་མི་དགོ་ལས་ཏེ་གཟུགས་གནམ་མེད་ས་མེད་གཟིགས་ད་འབདན་བྱོན་དོ་ཟེར་འབད་ནི་ཡོདཔ་སྨོ། དེ་ལས་ཏེ་བྱོན་དོ་ཟེར་འབད་དགོ་ལས་ཏེ་མར་རྩ་བ་སྡོད་མི་ཚུ་ཡ་ད་འབདན་བྱོན་ཟེར་ཨ་དཔའ་བོ་ཟེར་ད་ཟེར་དགོ་ལས་དེ་ལས་ཏེ་གནམ་མེད་ས་མེད་གཟིགས་ཨ་ནི་བཟུམ་སྦེ་ཏེ་ང་བཅས་ར་བྱིན་འབེབས་ཏེ་ལྷ་ཡེ་ཤེས་པ་འདི་ཚུ་ཡར་ལས་མར་ཏེ་ང་བཅས་ར་ལུ་ཕབ་སྟེ་གི་སྦེ་ཏེ་བྱིན་འབེབས་ད་ལུ་བྱིན་འབེབས་ཀྱི་སྐབས་སུ་ལུ་ཡང་རིག་པ་རང་ངོ་རང་གིས་མ་ཤེས་ཀྱང་ཟེར་རང་གི་སེམས་ཀྱི་ངོ་བོ་རང་གནས་རིག་པའི་ཡེ་ཤེས་འདི་མ་ཤེས་ཏེ་འབད་ས་ཅིག་རུང་ཤེས་པ་འདི་ཧེ་མ་དང་མ་འདྲ་བ་ར་རང་གི་མནོ་བསམ་བཏང་ཐངས་འདི་ཚུ་གཞན་ཧེ་མ་དང་མ་འདྲ་བ་ཤེས་པ་གསལ་ལིང་སྨོ་ཤིག་ལགས། གསལ་ལེ་སིང་ངེ་ཟེར། ཤེས་པ་འདི་ཨ་རྟག་དང་མ་འདྲཝ་གི་ཏེ་ང་བཅས་ཀྱི་སེམས་ལུ་སེམས་འདི་ཨ་ཙི་ཙི་གཞན་ཨ་རྟག་དང་མ་འདྲཝ་སྦེ་ཧིང་སངས་ས་སྦེ་འགྱོ་དོ་བཟུམ་དྭངས་འཕྲོས་འཕྲོས་སྦེ་འགྱོ་དོ་བཟུམ་སྦེ། དེ་ལས་ཐ་མལ་གྱི་སྣང་བ་འགག་འགྲོ་བ་ཟེར། ཐ་མལ་གྱི་སྣང་བ་ད་ལྟོ་བ་ང་ཨ་ནཱ་སྡོད་ཡི་སྨ་རེ། ང་ཨ་ནི་གི་སྐད་འདི་གོ་དོ་སྨ་རེ། ང་ཨ་ནི་གི་མ་དགའ་སྨ་རེ་ཟེར་བའི་གི་རྣམ་རྟོག་དེ་བཟུམ་མའི་གི་ད་ང་བཅས་ཀྱི་ད་ཉོན་མོངས་པ་དང་འདྲེས་པའི་གི་རྣམ་རྟོག་འདི་ག་ནི་མེད་པར་ཐ་མལ་གྱི་སྣང་བ་འགག་འགྲོ་བ་ལྟ་བུ་ཟེར། ཐ་མལ་གྱི་སྣང་བ་ང་བཅས་ཀྱིས་མཐོང་མི་གི་གཟུགས་གོ་མི་གི་སྒྲ་ཨ་ནི་འདི་ཚུ་གི་སྣང་བ་ག་ནི་མེད་པར་ཏེ་ད་ང་བཅས་ར་སྣང་ཚད་དཔལ་ལྡན་བླ་མའི་སྐུ། གྲགས་ཚད་དཔལ་ལྡན་བླ་མའི་གསུང་གི་རོལ་པ། དྲན་ཚད་དཔལ་ལྡན་བླ་མའི་ཐུགས་ཡེ་ཤེས་ཆེན་པོའི་རོལ་པ་ཟེར་རྩི་ནི་ཡོད་པ་ལགས། ཨ་ནི་བཟུམ་སྦེ་འགྱོ་ཡུད་ཙམ་རེ་བྱུང་མས་ཟེར་མས་ལགས། འགག་འགྲོ་བ་ལྟ་བུ་ཡུད་ཙམ་རེ་བྱུང་བ་ནི། དེ་ག་ཅི་སྨོ། བླ་མ་བྱིན་རླབས་ཆེ་ཡི་རྟགས་སུ་འདུག་ཟེར་བླ་མ་ཏེ་བཀའ་ཆོས་གནང་མི་གི་བླ་མ་འདི་ཨོ་རྒྱན་གུ་རུ་རིན་པོ་ཆེ་དང་ཁྱད་པར་མེད་པ། ཏེ་དེ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨིན་མས་ཟེར། ད་ཨ་ནི་གི་སྐབས་འདི་ལུ་ཏེ་ང་བཅས་ར་དབང་གི་དབང་དང་ཁྲིད་འདི་ཚུ་གནང་མི་སྐབས་ལུ་ཏེ་ད་ཆོས་ཞུ་བ་འདི་ཚུ་གིས་མར་ལས་ཡར་ཚོགས་འཁོར་ཟེར་ཕུལ་ནི་ཡོད་ལགས། ཨ་ནི་ཕུལཝ་ད་ལུ་དྲོ་པ་གི་སྐབས་འདི་ལུ་ཏེ་སྔ་དྲོ་གི་ཆར་ཟེར་སྒང་སྟེང་པ་དང་གཏམ་ཤེས་གྲྭ་ཚང་སྤི་ཏི་ནས་འོང་པའི་ཆོས་སྡེ་ཁག་གསུམ་པོ་རེས་མོས་ཀྱིས་ཟེར་དྲོ་པ་ཨ་རྟག་ར་ཚོགས་འཁོར་ཕུལ་དགོ་དོ་མས། ཚོགས་འཁོར་ཕུལ་བའི་སྐབས་འདི་ལུ་ད་ཨ་ནི་ཉིནམ་གཅིག་སྒང་སྟེང་ལས་བྱོན་མི་འདི་ཚུ་གིས་ཚོགས་འཁོར་བསྐོར། ཉིནམ་གཅིག་གཏམ་ཤེས་ཀྱི་གྲྭ་ཚང་ནང་ལས་བྱོན་མི་ཚུ་གིས་འབད། ཉིནམ་གཅིག་མར་རྒྱ་གར་སྤི་ཏི་ལས་འོང་མི་འདི་ཚུ་གིས་འབད། ཏེ་རིམ་པ་བཞིན་དུ་སྦེ་ཆོས་སྡེ་ཁག་གསུམ་པོ་འདི་སྐོར་ར་རྐྱབ་སྟེ་གིས་སྦེ་ཏེ་སྐོར་ར་རྐྱབ་ཅི་རྐྱབ་ཅི་གིས་སྦེ་ཏེ་རྩ་གསུམ་གྱི་གསོལ་མཆོད་ཕུལཝ་ཨིན་པས་ཟེར་མས། རྩ་གསུམ་ཟེར་མས་ལགས། དེ་རུང་རྙིང་མ་ནང་ལུ་ག་ཏེ་ར་འབད་རུང་རྩ་གསུམ་འདི་ཡོངས་གྲགས་ཨིན་ལགས། ཨ་ནི་རྩ་གསུམ་འདི་ཏེ་ད་བྱིན་རླབས་ཀྱི་རྩ་བ་བླ་མ། དངོས་གྲུབ་ཀྱི་རྩ་བ་ཡི་དམ། ཕྲིན་ལས་ཀྱི་རྩ་བ་ད་མཁའ་འགྲོ་ཆོས་སྐྱོང་ཟེར། ད་མ་པ་གཙོ་བོ་ད་ཆོས་སྐྱོང་འདི་ཞུ་ཁ་སྦེ་འགྱོཝ་ཨིན་མས། མཁའ་འགྲོ། ད་ཨ་ནི་སྦེ་བརྩིཝ་ཨིན་མས་ལགས། བླ་མ་ཡི་དམ་མཁའ་འགྲོ་གསུམ། ཨ་ནི་རྩ་གསུམ་གྱི་ད་རུང་པད་གླིང་གི་ལུགས་ཀྱི་ལགས། རྩ་གསུམ་གྱི་གསོལ་མཆོད་འདི་ཚུ་ད་ཨ་ནི་ཁོང་ཆོས་སྡེ་ཁག་གསུམ་གྱིས་སྦེ་ཏེ་སྐོར་ར་རྐྱབ་སྦེ་འབད་བའི་སྐབས་འདི་ལུ་ཏེ་གསུམ་ཆ་ར་མ་པ་སྤྱིར་བཏང་གི་གཞི་འདི་པད་གླིང་ཨིན་པས་གསུངས་མས། ད་གཏེར་ཆོས་ནང་ལུ་ལེ་ཤ་ཡོད་ལགས། པད་གླིང་རྡོར་གླིང་སྨོ་རས་གླིང་ཟེར་ད་སོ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 ་སྦེ་ཏེ་ང་བཅས་ར་གཏེར་སྟོན་བརྒྱ་རྩ་བརྒྱད་གཏེར་ཆེན་བརྒྱ་རྩ་བརྒྱད་གཏེར་ཕྲན་1002ཟེར་གྱི་དེ་གི་ཆོས་སྐོར། དེ་གི་ནང་ལས་ང་བཅས་ར་ད་ལྟོ་པད་གླིང་འདི་བཟུམ་ཅིག་འབད་བ་ཅིན་གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་ཟེར། ཏེ་གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་སྦེ་བརྩི་ནི་ཡོད། གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་ཡི་གི་ནང་ལས་ཧེ་མ་ཧེ་མ་འབད་བ་ཅིན་གཏེར་ཁ་གོང་འོག་གཉིས་ཟེར་བོད་ཧེ་མ་བོད་ལུ་ཏེ་གཏེར་ཆོས་ཀྱི་ནང་ལས་སྐད་གྲགས་ཆེ་ཤོས་ཏེ་གཏེར་ཁ་གོང་འོག་གཉིས་གང་གི་ཆོས་ལུགས་སྨོ་ཟེར། གཏེར་ཁ་གོང་མ་མངའ་བདག་ཉང་ཉི་མ་འོད་ཟེར། གཏེར་ཁ་འོག་མ་ཏེ་ད་གུ་རུ་ཆོས་ཀྱི་དབང་ཕྱུག། ཨ་ནི་རྣམ་པ་གཉིས་འདི་གིས་ཏེ་ད་གཏེར་ཆོས་འདི་ཡོངས་གྲགས་སྦེ་འགྱོ་བའི་སྐབས་སུ་ལུ་ཁྱེད་ཏེ་གཏེར་ཁ་གོང་འོག་གཉིས་ག་ཡི་གི་ལུགས་སྲོལ་སྨོ་ཟེར། ང་གཏེར་མ་ཨིན། ང་གཏེར་ཆོས་འབད་མི་ཨིན་ཟེར། རྙིང་མ་ཨིན་ཟེར། རྙིང་མ་ནང་ལུ་ཡང་ཏེ་བཀའ་མ་སྒྲུབ་སྡེ་གི་ལུགས་དང་ཏེ་གཏེར་མ་ཟེར་ཏེ་བཀའ་གཏེར་གྱི་ཏེ་ལུགས་གཉིས། ཏེ་ཟབ་མོ་དག་སྣང་གི་འདི་ཏེ་ང་བཅས་ར་བླ་མ་རང་རང་སོ་སོ་ལུ་ཏེ་འདྲཝ་མ་འདྲཝ་ཏེ་དག་པའི་གི་སྣང་བ་རེ་རེ་བྱུང་། ཏེ་རང་གི་ཆོས་སྡེ་ནང་ལུ་ཏེ་ཡོངས་གྲགས་སྦེ་འགྱོཝ་མ་གཏོགས་ཅིག་པུ་སྤྱིར་བཏང་ལུ་འགྱོ་མི་བཏུབ་ལགས། ད་ཨ་ནི་བཀའ་གཏེར་གཉིས་ཀྱི་ནང་ལས་ཏེ་ད་སྒྲུབ་པའི་གི་སྡེ་འདི་ཚུ་ཧེ་མ་ཏེ་ད་ཡར་ལས་མར་བཀའ་དགོངས་ཕུར་གསུམ་གྱིས་དབུ་གཙོས་པའི་གི་ཏེ་རང་རང་སོ་སོ་གི་ཆོས་སྡེ་ནང་ལུ་གཙོ་བོ་བཏོན་ཏེ་གི་སྦེ་ཏེ་དེ་སྦེ་འགྱོ་འོང་ལགས། ལ་ལུ་ཅིག་ཁར་ལུ་བཀའ་བརྒྱད། ལ་ལུ་ཅིག་ཁར་ལུ་ཕུར་པ། དེ་ལས་ལ་ལུ་ཅིག་ཁར་ལུ་བླ་མ་དགོངས་པ་འདུས་པ་གཙོ་བོ་བཏོན། བཀའ་དགོངས་ཕུར་གསུམ་གྱི་ཏེ་སྒྲུབ་པའི་གི་སྡེ། ད་རུང་བཀའ་དགོངས་ཕུར་གསུམ་འདི་ལུ་ཡང་བཀའ་མ་གི་ཁོངས་སུ་གཏོགས་པའི་གི་སྒྲུབ་པའི་གི་སྡེ་ཅིག་དང་སྒྲུབ་པའི་གི་ཁོངས་སུ་གཏོགས་པ་ཅིག་དང་དེ་ལས་ང་བཅས་ར་གཏེར་མ་གི་ཁོངས་སུ་གཏོགས་པའི་ད་རུང་བཀའ་དགོངས་ཕུར་གསུམ་གྱི་གཏེར་ཆོས་ལེ་ཤ་ཡོད་ལགས། དཔེར་ན་ང་བཅས་ཀྱི་འབྲུག་རྒྱལ་ཁབ་ནང་དར་མི་གི་ད་རེས་ནངས་པ་ནཱ་རཏ་གླིང་ཕུར་པ་ཟེར་མི་འདི་འབད་བ་ཅིན་ཏེ་བཀའ་མ་མེན་ལགས། གཏེར་མ་གི་གྲལ་ཁར་ཨིན་ཟེར་ཞུ་ནི། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་ར་པདྨ་གླིང་པའི་གི་གཏེར་ཆོས་འདི་ཚུ་ཆ་མཉམ་ར་གཏེར་མ་གི་གྲལ་ཁར་ཨིན། ད་ཨ་ནི་འབདཝ་ད་ལུ་གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་ཟེར་བའི་སྐབས་འདི་ལུ་ཏེ་ད་དང་པ་ར་མངའ་བདག་ཉང་ཉི་མ་འོད་ཟེར། གཉིས་པ་འདི་གུ་རུ་ཆོས་ཀྱི་དབང་ཕྱུག། གསུམ་པ་འདི་གཏེར་སྟོན་རྡོ་རྗེ་གླིང་པ། བཞི་པ་འདི་གཏེར་སྟོན་པདྨ་གླིང་པ། ལྔ་པ་འདི་མདོ་སྔགས་གླིང་པ་ཟེར་ཏེ་འཇམ་དབྱངས་མཁྱེན་བརྩེ་དབང་པོ་ད་ཨ་ནི་ཁོང་ལྔ་སྦེ་བརྩིཝ་ཨིན། ད་ཨ་ནི་ལྔ་ཡི་གི་ནང་ལས་ང་བཅས་ཀྱི་འབྲུག་ལུ་ཏེ་ཨ་ནི་གཏེར་ཁ་གོང་འོག་གཉིས་འདི་ད་ཧེ་མ་ལས་ཀྱི་ལོ་རྒྱུས་མས། ལོ་ཤུལ་ཤུལ་ལགས། དུས་རབས་13 14པའི་ནང་ལས་ཚུར་འགོ་བཙུགས་ཏེ་གི་འབད་སྒང་ལས་དང་པ་ར་ཏེ་རྡོར་གླིང་འདི་དར་ཡི། རྡོར་གླིང་འདི་ད་རེས་ནངས་པ་ཡང་ཏེ་ཕར་ཤར་ཕྱོགས་ཀྱི་ཁ་ཐུག་དེ་བཟུམ་སྦེ་ང་བཅས་ར་དབུས་ཕྱོགས་ཀྱི་ཁ་ཐུག་ལུ་ཕར་ཡོངས་གྲགས་སྦེ་ཡོད་ལགས། ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་གནམ་མེད་ས་མེད་ར་མིན་འདུག་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་པད་གླིང་འདི་ཏེ་ད་དབུས་ཕྱོགས་ཀྱི་ཁ་ཐུག་དབུས་ཕྱོགས་འབད་བ་ཅིན་བུམ་ཐང་། ཤར་ཕྱོགས་ལུ་འབད་བ་ཅིན་དགྲ་མེད་རྩེ་ལ་ཕར། དེ་བཟུམ་སྦེ་ང་བཅས་ནཱ་ནུབ་ཕྱོགས་ཀྱི་ཁ་ཐུག་འབད་བ་ཅིན་ཤར་སྒང་སྟེང་དགོན་པ་ཏེ་ད་སྒང་སྟེང་གསང་སྔགས་ཆོས་གླིང་ཟེར་དེ་ནང་གི་གདན་ས་འདི་ཏེ་ད་སྒང་སྟེང་སྤྲུལ་སྐུ་ཏེ་སྐུ་ཕྲེང་དང་པ་བསྟན་འཛིན་ལེགས་པའི་དོན་གྲུབ་ཀྱིས་བཏབ་གནང་གནངམ་ཨིན་ལགས། དེ་སྒང་ལུ་དེ་ལས་ཏེ་བསྟན་འཛིན་ལེགས་པའི་དོན་གྲུབ་ཀྱི་སྐབས་ལས་རྒྱ་སྐྱེད་བཏང་བཏངམ་འོང་ནི་མས། ཧེ་མ་ཏེ་གཏེར་སྟོན་པདྨ་གླིང་པ་ཕར་ལས་ཚུར་གཉན་ལུང་བདེ་ཆེན་གླིང་ཟེར་མི་འདི་གཉན་ལུང་བདེ་ཆེན་གླིང་ཟེར་མི་མར་སྒང་སྟེང་གི་རྩ་བར་ཡོད། ཀུན་མཁྱེན་ཆོས་ཀྱི་རྒྱལ་པོ་ཀློང་ཆེན་རབ་འབྱམས་ཀྱི་གདན་ས་ཨིན་ལགས། དེ་མར་དབུས་ཀྱི་སྦུག་ལུ་ཨིན་མས། ད་ཨ་ནཱ་ལས་ཚུར་བྱོན་མི་གི་སྐབས་ལུ་ཡང་ཨ་ནི་གོ་མ་ལས་ཡར་སྒང་སྟེང་འདི་ཡར་སྒང་གི་སྟེང་ན་ལུ་སྦེ་སྒང་སྟེང་ཟེར་སླབ་དགོ་མི་འདི་ཏེ་གཏེར་སྟོན་པདྨ་གླིང་པ་གིས་མར་ལས་ཡར་ལུང་བསྟན་ཏེ་གི་སྦེ་མ་འོངས་པ་ནང་ལུ་སྒང་ཡར་གྱི་སྟེང་ན་ལུ་ངེ་གི་ཆོས་དར་ཟེར། མ་ད་ཨ་ནི་སྦེ་གསུངས་ལུང་བསྟན། དེ་ལས་ཏེ་རྒྱལ་སྲས་པདྨ་འཕྲིན་ལས་ལ་སོགས་པ་རིམ་པ་བཞིན་དུ་བྱོན། སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཀྱི་སྐབས་ལས་གནམ་མེད་ས་མེད་ཀྱི་འགྲོ་དོན་འཕྲིན་ལས་དར་ཞིང་རྒྱས། སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཟེར་མི་འདི་དང་དེ་ལས་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་བུ་ཏེ་བླ་མ་དང་སློབ་མ་ཡང་ཨིན་པས། མཆེད་གྲོགས་སྦེ་ཨིན་པས། ཏེ་ཁོང་དུས་མཉམ་ཨིན། ད་ཨ་ཙི་ཙི་དགུང་ལོ་འདི་སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་ཏེ་བགྲེས་པའི་གི་ལོ་རྒྱུས་ཡོད། ད་དེ་ཚུ་ལོ་རྒྱུས་ཕར་བཞག་ཞིནམ་ལས་ད་ད་ལྟོ་ནཱ་ལྟ་ཚར་ཅིག་འོང་གི་སྨ་རེ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་སྒང་སྟེང་པ་དང་གཏམ་ཤིང་གྲྭ་ཚང་གི་སྤི་ཏི་ནས་འོང་བའི་གི་ཏེ་ཆོས་སྡེ་ཁག་གསུམ་རེས་མོས་ཀྱི་རྩ་གསུམ་གྱི་གསོལ་མཆོད་ཟེར་མི་འདུག་མེན་སྨོ། ཏེ་རྩ་གསུམ་གྱི་གསོལ་མཆོད་ཏེ་ཕུལ་བའི་ཚེ་ན་ལུ་གསུང་བཀའ་ར་བཞི་ཏེ་པད་གླིང་ཨིན་ཟེར་པད་གླིང་བོད་ལུགས་ཨིན་པ་ལུ་ཏེ་ཚིག་གི་འདོན་ཐངས་ཏེ་ཡར་ལས་མར་ཆོ་ག་བཏངམ་ད་གི་ཚིག་སླབ་ཐངས། དེ་བཟུམ་སྦེ་ང་བཅས་ར་དབྱངས་ཟེརཝ་ད་ལུ་ཆོ་ག་གི་གདངས་འཐེན་ཐངས། དེ་ལས་རོལམོ་བརྡུང་ཐངས། དུང་རྒྱ་གླིང་ཕུ་ཐངས། ཏེ་ཨ་ཙི་རེ་མ་འདྲཝ་སོ་སོ་སྦེ་ཡོད་ཡོད་ཟེར་མས་སྨོ་ལགས། ཏེ་སྒང་སྟེང་པའི་ཚིག་གི་འདོན་ཐངས་འདི་ཟེར་ད་རུང་སྒང་སྟེང་འདི་ཚུ་གི་ཚིག་གི་འདོན་ཐངས་འདི་ང་བཅས་ར་ནཱ་ནུབ་ཕྱོགས་རྔ་ལུང་གི་ཁ་ཐུག་སྦེ་ནཱ་ཏེ་ད་འབྲུག་པ་བཀའ་བརྒྱུད་ཀྱི་ད་ཆོས་ལུགས་འདི་དར་ཁྱབ་ཆེ་འབད་ནི་འདི་གིས་ད་པད་གླིང་ནཱ་སྒང་སྟེང་གི་ཁ་ཐུག་གི་འདི་ད་ང་བཅས་ཀྱི་འདི་ཧེ་མ་ཧ་ལམ་འདྲེས་མ་ཚ་སུ་ཅིག་སྦེ་ར་འདུག་པ་ལགས། སྤྲུལ་སྐུ་བསྟན་འཛིན་ལེགས་པའི་དོན་གྲུབ་དང་རྒྱལ་སྲས་བསྟན་འཛིན་རབ་རྒྱས་པའི་སྐབས་ལུ་གནམ་མེད་ས་མེད་ཀྱི་ཐུགས་མཐུན། ཁོ་ཧ་ལམ་ཏེ་ད་ང་བཅས་ར་པད་གླིང་གི་ཆོས་དང་ཏེ་འབྲུག་པ་བཀའ་བརྒྱུད་པའི་ཆོས་འདི་ཧ་ལམ་འདྲེས་མ་ཚ་སུ་ཅིག་སྦེ་དེ་སྦེ་ཟུང་འཇུག་ཚ་སུ་ཅིག་སྦེ་བྱུང་ནུག་ཟེར་ཞུ་ནི་ལགས། ད་ད་རེས་ནངས་པ་དུས་ཀྱི་དབང་གིས་སྦེ་ཧ་ལམ་ཕར་ཕར་སོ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 ་གྱེས་སོ་སྦེ་འགྱོ་ཡི་ཤུལ་ལས་ཏེ་རང་ཕྱོགས་དང་གཞན་ཕྱོགས་ཟེར་མི་འདི་ཕྱེ་ནི་འདི་མང་སུ་མང་སུ་ཅིག་སྦེ་ར་འོངམ་ཨིན་པས། ཧེ་མ་ཏེ་བླ་མ་རྒྱལ་བ་གོང་མ་འདི་ཚུ་གི་རྣམ་ཐར་ནང་མཇལཝ་འདྲཝ་ཅིག་འབད་བ་ཅིན་རོགས་པད་གླིང་གི་པད་གླིང་འདི་ར་འབད། འབྲུག་ལུགས་ཀྱི་འབྲུག་ལུགས་འདི་ར་འབད། ཨིན་རུང་གཅིག་གིས་གཅིག་ལུ་དད་པ་དང་དག་སྣང་ཕན་ཚུན་གཅིག་གིས་གཅིག་ལུ་ལགས། ཕན་ཚུན་གཅིག་གིས་གཅིག་བསྟོད་ན་ཧ་ཧོ་ཡི་ནི་གང་ཡང་དཀར་ཟེར་ད་ཨ་ནི་སྦེ་བཞུགས་བཞུགསཔ་ཨིན་མས་ལགས། ཏེ་ད་རེས་ནངས་པ་དུས་ཀྱི་གནས་སྟངས་དང་འཁྲིལ་ཏེ་ང་བཅས་ར་མི་གི་བསམ་སྤྱོད་དང་འཁྲིལ་ག་ལས་ཏེ་ཕན་ཚུན་གཅིག་གིས་གཅིག་སྨད་ན་རོགས་པོ་ཡི་ནི་མཛའ་ཡི་སྣ་བུག་ལ་བ་ཏེ་ལྷོད་ནི་གི་དུས་ཚོད་ཅིག་གུ་ལ་བ་ཏེ་དེ་སྦེ་འགྱོ་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་རྒྱ་གླིང་དང་འདི་ཚུ་ཏེ་གདངས་དབྱངས་རོལམོ་དུང་ཕུ་ཐངས་རྒྱ་གླིང་ཕུ་ཐངས་འདི་ཚུ་ཅུང་ཟད་མི་འདྲ་བ་སོ་སོ་དེ་སྦེ་འདུག་ཟེར། དེ་སྒང་ཁོ་གི་སྐབས་ལུ་ཏེ་མར་བསམ་རྩེ་ལུ་དེ་སྦེ་ཏེ་དེ་སྦེ་མཇལ་ཡི་ཟེར་བའི་གི་ལོ་རྒྱུས་སྦེ་གསུངམ་ཨིན་པས། སྒང་སྟེང་པའི་ཚིག་གི་འདོན་ཐངས་འདི་ང་བཅས་འབྲུག་ལུགས་དང་ཅོག་ར་འཐད་སོང་མེན་ན། ཁ་ཐུག་ཧ་ལམ་ཏེ་འདྲ་སུ་ཅིག་ཡོད་ཟེར་ཅུང་ཟད་ཉེ་ཟེར། དེ་ལས་གསོལ་འདེབས་ང་བཅས་ར་གསོལ་འདེབས་ལེའུ་བདུན་འདི་ཏེ་ད་ རྙིང་མ་གི་ཆོས་སྡེ་འདི་ཚུ་ནང་ལུ་གསོལ་འདེབས་ལུགས་བདུན་དེ་སྦེ་གནམ་མེད་ས་མེད་ཀྱི་བཏང་མི་མིན་ནུག་ལགས། བཏང་རུང་ཚིག་མར་ཤར་བཏང་འདོན་འདི་གིས་སྦེ་བཏངམ་མ་གཏོགས་ཅིག་པོ་ང་བཅས་ར་ནཱ་ཏེ་ད་སྤུངས་ཐིམ་གྲྭ་ས་ལྟེ་བ་གིས་གཙོས་པའི་གི་འབྲུག་ལུགས་བཟུམ་སྦེ་ཡར་ལས་མར་བླམ་སྐུ་གསུམ་རྐྱབ་བར་ན་ལས་བཞེངས་ཤིག་དཔོན་འདི་ཚུ་རྐྱབ་སྦེ་ང་གིས་བཏང་ས་ག་ཏེ་མ་མཇལ་ལགས། ང་ར་མཐོང་སྣང་ཆུང་མི་ན་ག་དེ་སྦེ་ན་མ་ཤེས། མཐོང་རྒྱ་ཆུང་མི་ན་ཏེ་ང་གིས་འདི་མ་མཇལ་ལགས། དེ་འབདཝ་ད་ལུ་ཏེ་ཁྱོད་ཀྱིས་མ་མཐོང་ཟེར་བ་ཅིན་མེད་པས་མི་ཁྱབ་ཟེར་སྨོ། ང་བཅས་ར་མཁས་དབང་སངས་རྒྱས་རྡོ་རྗེ་གིས་གསུངས་དོ་བཟུམ་སྦེ་མི་ཐོས་རྒྱ་ཆུང་མི་འདི་ཚུ་གིས་མ་མཐོང་ཟེར་མི་འདི་ལུ་ཏེ་ད་ཕྲང་ཕྲང་དེ་སྦེ་མེད་པས་མེད་པར་ཐག་བཅད་ནི་མི་འོང་ཟེར་ཏེ་མཁས་དབང་སངས་རྒྱས་རྡོ་རྗེ་གིས་གསུངས་ནི་ཡོད་ལགས། མི་ཁྱོད་ཀྱིས་མ་མཐོང་མི་གི་མདོ་རྒྱུད་ཀྱི་གཞུང་དང་རྟ་བོང་ཀུ་གིས་མ་ཐེག་གི་ལམ་ལེ་ཤ་ཡོད་ཟེར། ད་ཨ་ནི་བཟུམ་སྦེ་ད་ང་བཅས་བཟུམ་ཅིག་གིས་མ་མཇལ་ཟེར་བ་ཅིན་འདི་ཏེ་མེད་པ་འདི་ག་ཏེ་ཁྱབ་ནི། ཨིན་རུང་སྤྱིར་བཏང་གི་ཏེ་དེ་སྦེ་མེན་ན་ཟེར་མནོཝ་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་གསོལ་འདེབས་བླ་མ་སྐུ་གསུམ་འདི་རྐྱབ་པའི་སྐབས་ལུ་ཏེ་ང་བཅས་ནཱ་འབྲུག་ལུགས་ཀྱི་ལུགས་སྲོལ་སྦེ་ར་འབྲུག་པ་བཀའ་བརྒྱུད་པའི་ལུགས་སྲོལ་སྦེ་ར་དེ་སྦེ་རྐྱབ་མས་གསུངས་མས། དེ་ལས་ཕྱི་རུ་བཀྲ་ཤིས་ཀྱི་ཚིགས་བཅད་འདི་ཚུ་མར་འདོན་མི་གི་སྐབས་ལུ་ཏེ་ཡར་ལས་མར་ཏེ་རྒྱལ་མཚན་རྩེ་མོ་དབང་གི་རྒྱལ་པོ་ལྟར་ཟེར་མི་འདི་ཚུ་ཏེ་ང་བཅས་འབྲུག་ལུགས་ཀྱི་ལུགས་སྲོལ་འབྲུག་ལུགས་ལུགས་སྲོལ་འབད་བའི་སྐབས་སུ་ལུ་བཀྲ་ཤིས་ནང་ལུ་རྒྱལ་མཚན་རྩེ་མོ་དབང་གི་རྒྱལ་པོ་ལྟར་ཟེར་ཨ་ནི་སྦེ་འགྱོ་དགོ་པས་ལགས། ཏེ་རུང་བོད་ལུགས་ནང་འབད་བ་ཅིན་རྒྱལ་མཚན་རྩེ་མོ་དབང་གི་རྒྱལ་པོ་ལྟར་ཟེར་འགྱོ་དགོ་པས་སྨོ། ད་ཨ་ནི་འབདཝ་ད་ཚིག་གི་འདོན་ཐངས་ལགས། ད་ཨ་ནི་འབདཝ་ད་ལུ་ཕྱི་རུ་བཀྲ་ཤིས་ཀྱི་ཏེ་ཚིག་འདི་ཚུ་མར་འདོནམ་ད་ལུ་ཏེ་ང་བཅས་ནཱ་འབྲུག་ལུགས་ཀྱི་ལུགས་ཚར་ཅིག་སྦེ་ར་ཏེ་དེ་སྦེ་འདོན་སྦེ་ཏེ་དེ་སྦེ་མཇལ་ཡི་ཟེར་མས་ལགས། སོ་འབྲུག་ལུགས་བཞིན་འདོན་པ་མཐོང་ཟེར། ད་ཨ་ནི་གི་སྐབས་ལུ་ཏེ་ད་སྐྱབས་རྗེ་ཁྲི་རབས་70་པ་གིས་ཏེ་མར་སྤི་ཏི་ལས་འོང་མི་གི་ཆོསཔ་ཅིག་ལུ་དྲིས་ཡི་ཟེར་མས། ཝའི་ཁྱེད་ཆ་ཁྱབ་མ་པ་ཆ་མཉམ་ར་ཏེ་པད་གླིང་ཨིན་པས། ཏེ་ཆོ་ག་བཏངམ་ད་ཏེ་འདྲ་ཡི་ག་ཟེར་ཏེ་དྲིཝ་ད་ལུ་ཏེ་སྤི་ཏི་པའི་གི་ཆོསཔ་འདི་གིས་སླབ་མས་ཟེར་མས། ད་ཏེ་ཁོང་སྒང་སྟེང་དང་དེ་ལས་སྒྲ་མི་སྙན་ལས་མར་འོང་མི་འདི་ཚུ་གིས་འབད་བའི་སྐབས་སུ་ལུ་ཏེ་དབྱངས་འཐེན་ཨ་ནི་སྦེ་བཏངམ་ཨིན་པས་ཟེར། ང་བཅས་ཀྱིས་དབྱངས་ཟེར་ནང་དོན་ཐོན་མི་འབད་ཧ་ལམ་མར་བསྡུ་རུམ་སྦེ་ཏེ་ཤར་དང་ལྷ་ཟླཝ་ད་ལུ་ཨ་ནི་གི་ཁྱད་པར་ཙམ་ཅིག་མ་གཏོགས་ཅིག་པོ་ཏེ་གཞན་ཅོག་ར་འཐདཔ་པས་ཟེར། ཏེ་དེ་སྦེ་ཏེ་སྐྱབས་རྗེ་ལུ་དེ་སྦེ་ཞུ་དེས་ཟེར་མས་ལགས། ཏེ་ཨ་ནི་སྦེ་འབད་འབད་ཞིནམ་ལས་ང་བཅས་ར་དེ་སྐབས་ཁ་ས་གྲབ་ཆུ་སྡེ་ཁུན་བོད་མི་ཆོས་པ་ཞིག་གིས་ཟངས་དུང་འབུད་ཚུལ་བོད་ལུགས་བྱས་རྡོར་སྐད་ཆེན་པོ་ལུང་པ་གང་བཏང་བྱུང་ཡང་སྒང་སྟེང་པའི་གྲྭ་རྒན་རིན་ཆེན་ཟེར་བ་དགོད་ཤོར་ནས་སྡོད་མི་ཚུགས་པ་མཐོང་། ཨ་ནི་གི་སྐབས་ལུ་ཏེ་མར་པད་གླིང་གི་ཆོ་ག་ཨ་ནི་སྦེ་ཏེ་བཏང་མི་སྐབས་ལུ་ཏེ་མར་ང་བཅས་ར་ནཱ་འབྲུག་ཁ་ས་གྲབ་ཆུ་ལུ་སྡོད་མི་ཆོསཔ་པད་གླིང་གི་ཆོསཔ་འབད་མི་འོང་ནི་མས་ལགས། ཆོསཔ་ཅིག་གིས་ཏེ་དུང་ཕུ་སྟེ་ད་དུང་འདི་ལུ་ཟངས་དུང་ཟེར་སླབ་མི་འདི་ང་བཅས་ར་ད་རེས་ནངས་པ་དེ་ཚེ་ང་ཞུ་བ་སྨོ། སྤྱིར་བཏང་གི་རུང་བོད་པའི་གི་འབྲུག་ལས་དུང་ཟེར་བ་ཅིན་དུང་དཀར་འདི་ལུ་གོ་སྟེ་ཡར་འོང་ཟེར། ང་བཅས་ར་ད་རེས་ནངས་ང་བཅས་འབྲུག་པ་གིས་སླབ་མི་དུང་ཟེར་ཨ་ནི་ཟངས་ཀྱིས་བཟོ་དངུལ་གྱིས་བཟོ་མི་འདི་ཚུ་ཏེ་རུང་ཟངས་འབད་བ་ཅིན་ཟངས་དུང་རག་གིས་བཟོ་བཟོ་འབད་བ་ཅིན་རག་དུང་ཟེར་དེ་སྦེ་སླབ་འོང་ཟེར། ཐ་སྙད་སླབ་སྟངས་མ་འདྲཝ་ཨ་ནི་སྦེ་ཡོད་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཟངས་དུང་ཕུཝ་ད་ལུ་ཏེ་རྡོ་རུ་བཏང་ཐངས་འདི་ཡར་འགོ་ལས་མར་ཞུ་ཡི། ང་བཅས་ཀྱི་འབྲུག་པ་བཀའ་བརྒྱུད་སྟོད་པའི་མེན་ལགས། སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་འབྲུག་པ་བཀའ་བརྒྱུད་པའི་ནང་ལས་ནཱ་ལྷོ་འབྲུག་གི་འབྲུག་འདི་དུང་འདི་ཏེ་ནཱ་གིས་ར་ཧིན་ཟེར་ཡར་འགོ་ལས་མར་སྐྱབས་རྗེ་གིས་གསུངས་ཏེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་དུང་རྡོ་རུ་བཏང་ཐངས་ལས་འགོ་བཙུགས་ཏེ་གིས་སྦེ་ད་དུང་ནང་ལུ་ང་བཅས་ཀྱིས་འདི་བྱིན་རླབས་ཆེ་ཟེར་སླབ་མེན་ལགས། དེ་འབདཝ་ད་ལུ་ཕུ་ཐངས་སྐད་ཧན་ཐངས་རྡོ་རུ་གི་བཏང་ཐངས་འདི་ཏེ་ལྷོ་འབྲུག་བཟུམ་ཏེ་ང་གིས་ག་ཏེ་མ་མཇལ་ལགས། ཆོས་ལུགས་རྣམ་པ་བཞི་གི་ཆོ་ག་བཏང་ས་ག་ཏེ་མཇལ་ཡི། མཇལ་ཏེ་འབདཝ་ད་ལུ་དུང་རྡོ་རུ་བཏང་ཐངས་དང་དུང་གི་ཏེ་སྐད་ཀྱི་ཧན་ཐངས་འདི་ཏེ་ང་བཅས་ཀྱི་ལྷོ་འབྲུག་བཟུམ་ག་ཏེ་མིན་འདུག་ཟེར་ཞུ་དོ། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་ང་བཅས་ར་རུང་ནཱ་སྒང་སྟེང་འདི་ཚུ་ཡང་ཏེ་ནཱ་ང་བཅས་ར་འབྲུག་པ་བཀའ་བརྒྱུད་པ་དང་ད་ཧ་ལམ་ག་ཅི་ར་འབད་དེ་འབད་ས་ཅིག་རུང་ཏེ་ད་འདྲེས་མ་སྦེ་ཅོག་ར་འཐདཔ་སྦེ་ཏེ་པད་གླིང་གི་ནཱ་སྒང་སྟེང་གི་ཁ་ཐུག་ལུ་ཏེ་ཆོ་ག་བཏངམ་ད་པད་གླིང་གི་ཆོ་ག་དང་ང་བཅས་འབྲུག་པ་བཀའ་བརྒྱུད་པའི་ཆོ་ག་དང་ཧ་ལམ་ཏེ་འདྲ་སུ་འདྲ་སུ་སྦེ་ར་ཡོད་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ནཱ་སྤ་རོ་གི་ཁ་ཐུག་བཟུམ་ཅིག་འབད་བ་ཅིན་པད་གླིང་གི་ཆོ་ག་ར་ལེ་ཤ་བཏང་ནི་འདུག་ལགས། ཡར་གདོང་དཀར་ལ་འབད་བ་ཅིན་བླ་མ་ནོར་བུ་རྒྱ་མཚོ་ལོ་ཚེ་ཁྲིད་རྡོ་རྗེ་ཕྲེང་བ་ལོ་ཟེར་ཨ་ནི་འདི་ཚུ་ཏེ་ད་ཨ་ནི་ལེ་ཤ་བཏང་ནི་ཡོད་ལགས། ནཱ་ལུ་ཚུ་པད་གླིང་གི་ཆོས་སྡེ་ལེ་ཤ་འདུག་པ། ཏེ་ཨ་ནི་འདི་ཚུ་ནང་ལས་ཆོ་ག་ཧ་ལམ་ང་བཅས་འབྲུག་ལུགས་དང་ཅོག་ར་འཐདཔ་སྦེ་ར་ཏེ་ད་ཡུདཔ་ཅིག་ཧ་ལམ་ཏེ་ཡུདཔ་ཅིག་ལས་ཅོག་ར་འཐདཔ་སྦེ་བཟོ་བཟོཝ་འོང་ག་མི་ཤེས། ཏེ་ལ་ལུ་ཅིག་གིས་འབད་བ་ཅིན་རྗེ་ཡོན་ཏན་མཐའ་ཡས་ཀྱི་སྐབས་ལུ་ཏེ་ང་བཅས་ར་ནཱ་ད་སྤ་རོ་ཁ་ཐུག་ལུ་འབད་ཏེ་དར་ཏེ་ཡོད་མི་གི་ཏེ་པད་གླིང་གི་ཆོས་སྐོར་འདི་ཚུ་ཡང་བཏང་ཐངས་འདི་འབྲུག་ལུགས་སྦེ་ཏེ་རྗེ་ཡོན་ཏན་མཐའ་ཡས་ཀྱི་སྐབས་ལུ་ཏེ་དེ་སྦེ་བཟོ་གནང་གནངམ་ཨིན་ཟེར་བའི་གི་ལོ་རྒྱུས་ཅིག་འདུག་ལགས། དེ་འབདཝ་ད་ལུ་ཏེ་རྣམ་ཐར་ཚད་ལྡན་ནང་ལུ་ཏེ་དེ་སྦེ་མ་མཇལ་ཟེར་ཞུ་དོ། ད་ཨ་ནི་སྦེ་འབདཝ་ད་ལུ་ཏེ་ཁ་ས་གྲབ་ཆུ་སྡོད་མི་གི་ཏེ་བོད་པའི་གི་ཆོསཔ་ཅིག་གིས་ཏེ་དུང་ཕུཝ་ད་ལུ་རྡོ་རུ་ཏེ་ཁོང་གི་དུང་གི་རྡོ་རུ་འདི་ཏེ་ང་བཅས་ནཱ་འབད་བ་ཅིན་ ཏེ་དུང་དང་དུང་ཆེན་ཟེར་གཉིས་ཡོད་སྨོ། དུང་ཆེན་འདི་ཕུ་བ་ཅིན་མེན་ཏེ་རྡོ་རུ་ཏོ་རྡོ་རྡོ་རྡོ་ཟེར་བཏང་དགོ་པ། ཏེ་ང་བཅས་སྤྱིར་བཏང་གི་དུང་འདི་ཕུ་བ་ཅིན་རྡོ་རུ་མར་ལས་ཡར་ཕྱག་དགོ་པ། ཨུ་རུ་རུ་ཟེར། ད་ཨ་ནི་སྦེ་མེན་པར་བོད་པའི་གི་འདི་རུ་ཏེ་ཕྲང་ཕྲང་ར་རྡོ་རུ་ཡར་ལས་མར་བཏངམ་ཅིག་ཕར་ཏོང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 ་ཟེར་ད་ཨ་ནི་སྦེ་བཏངམ་མས། ད་ཨ་ནི་སྦེ་ཏེ་ད་ཁ་ཙ་འཁྲབ་ཅིག་སྡོད་མི་ཆོསཔ་ཅིག་གིས་དུང་ཕུཝ་ད་ལུ་ཏེ་རྡོ་རུ་ཨ་ནི་སྦེ་ཏེ་བ་ཏོ་པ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 ་ཏོ་ཟེར་གནམ་མེད་ས་མེད་བཏངམ་ད་ལུ་དེ་ལས་ཕར་ཤར་སྒང་སྟེང་དགོན་པ་གི་ཆོསཔ་དྲག་གི་ཏེ་རིན་ཆེན་ཟེར་མི་ཅིག་ཡོད་ཟེར་མས། ཁོ་གནམ་མེད་ས་མེད་དགའ་སུ་མ་བཏུབ་པར་ཁོ་གིས་དུང་རྡོ་རུ་བཏང་བ་བལྟ་སྟེ་ད་ཨ་ནི་སྦེ་ཏེ་འབད་ཡི། འབད་ས་ཡང་ཏེ་དེ་སྦེ་མཐོང་ཅི་ཟེར་གསུངམ་མས་ལགས། དེ་དང་ཅོག་ར་འཐདཔ་ལས་ཏེ་དེ་ལས་དེ་བཟུམ་གྱི་རྡོ་རུ་འདི་ཧེ་མ་སྐྱབས་རྗེ་ཁོ་ར་ཏེ་མར་ཐུགས་སྲས་རིན་པོ་ཆེ་གི་གྲྭ་ཚང་ནང་ལུ་ཏེ་བཞུགས་པའི་སྐབས་ལུ་དུང་རྡོ་རུ་དེ་སྦེ་ཁོ་གིས་བཏང་ཡི་ཟེར་མས་ལགས། དུང་ལྷབ་འབདཝ་ད་ལུ་ཏེ་ང་བཅས་ནཱ་འབྲུག་ལུགས་ཀྱི་ལྷོ་འབྲུག་ལུགས་ཀྱི་རྡོ་རུ་བཏང་ཐངས་འདི་དང་ཏེ་རུང་བོད་ལུགས་ཀྱི་འདི་མ་པ་ལས་ར་མི་འདྲ། ཏེ་རང་རང་སོ་སོ་གི་ལུགས་སྲོལ་མས་ལགས། ཏེ་སྐྱོན་སྦེ་མེན་པར་ལུགས་སྲོལ་སྦེ་རྩིས་ཏེ་འགྱོ་ནི་མ་གཏོགས་ཅིག་པ་ཁོང་དུང་རྡོ་རུ་ར་བཏང་མི་ཤེས་པས་ཟེར་སླབ་སྟེ་འགྱོ་མི་བཏུབ་ལགས། ཏེ་རང་རང་སོ་སོ་གི་ལུགས་སྲོལ་རང་རང་སོ་སོ་གི་ལུགས་སྲོལ་ལྟར་དུ་སྦེ་རུང་ཁོང་གི་ལུགས་ཨིན་མས་ཟེར་ལུགས་སྦེ་རྩིས་སྦེ་དེ་གི་ཁྱད་ཆོས་ཅིག་སྦེ་རྩིས་བཞག་ནི་མ་གཏོགས་ཅིག་པ་དུང་བོདཔ་འདི་ཚུ་དུང་རྡོ་རུ་ར་བཏང་མི་ཤེས་པས་ཟེར་སླབ་པ་རུང་ཁ་བཏང་སྟེ་གི་སྦེ་ཏེ་དེ་སྦེ་འབད་ནི་མི་འོང་ཟེར། ཏེ་རང་རང་སོ་སོ་གི་ལུགས་སྲོལ་སོ་སོ་ཨིན་པའི་གི་ལོ་རྒྱུས་མས། དེ་བཟུམ་སྦེ་དེ་ལས་ཏེ་ལོ་ཤུལ་ཤུལ་ལུ་མར་ཏེ་ད་ང་བཅས་ཀྱི་རྒྱལ་ཡུམ་ཕུན་ཚོགས་ཆོས་སྒྲོན་ཏེ་རྒྱ་གར་ནང་ལུ་བཞུགས། ཏེ་མང་ཆེ་བ་ཏེ་གནམ་བྱཱར་འདི་ཏེ་དར་ཇི་ལིང་ལུ་བཞུགསཔ་མས་ལགས། དགུན་འབད་བ་ཅིན་ཕར་ནེ་པཱལ་ལུ་བྱོན་མི་མས་པ་སྨོ། ད་ཨ་ནི་མར་དར་ཇི་ལིང་ལུ་ཡར་བྷུ་ཊཱན་ཀོཊ་ཟེར་སླབ་མས། ཏེ་ང་བཅས་ཡར་མར་ལས་ཡར་སྦེ་འོངམ་ད་ཡར་རི་གཅིག་གི་སྤོ་ཏོ་གུ་ལུ་ཡུམ་གྱི་གཟིམ་ཅུང་གནམ་མེད་ས་མེད་དགའ་ཏོག་ཏོ་སྦེ་ཡོད་ལགས། ང་བཅས་ཚར་གཅིག་ལྷོད་ཅི། མཁན་པོ་ཡེ་ཤེས་ཆོས་དར་གྱིས་ཕྱག་ཞུ་སྟེ་གི་སྦེ་ཏེ་དེ་ཁ་ལས་ཡར་ཡུམ་གྱི་གཟིམ་ཅུང་འདི་ཏེ་ད་ཡུམ་མེན་ན་འབྲུག་ལུ་ལོག་བྱོན་ཡི། རོགས་འཛི་སྒར་མཆོག་སྤྲུལ་ལུ་ཕུལ་ད་ནུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཕྱི་མ་ཏེ་ད་ཡུམ་རྒྱལ་ཡུམ་ཕུན་ཚོགས་ཆོས་སྒྲོན་རྡོ་རྗེ་གླིང་ལུ་བཞུགས་པའི་སྐབས་ལུ་ཏེ་ཡར་ངོ་མར་ངོ་གི་14་དགོནམ་དང་29་ཡི་དགོནམ་འདི་ཚུ་ཏེ་ད་བཏང་ནི་གི་དོན་དག་ལུ་མར་ཐུགས་སྲས་རིན་པོ་ཆེ་གི་གྲྭ་ཚང་དེ་ཁ་ལས་མར་གྲྭ་ལི་དགོན་པ་